ཅ་ཅ་ཀྲུང་ཀྲུང་གཟུགས་ཅན་མི་འདི་ཚུ་ཨ་ལུ་ཆུང་ཀུ་འདི་ཚུ་དང་དེ་ལས་སར་ཇ་རི་གི་གཤག་བཅོས་འབད་དགོཔ་འདི་ཚུ་ར་མངམ་འོང་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་པགས་ཀོ་གི་ནད་གཞི་ཡོད་མི་འདི་ཚུ་ཡང་འོང་ནི་ཡོད་ཟེར་ཞུ་ནི་ལགས། སྤྱིར་བཏང་དེ་འབདཝ་ད་གཙོ་བོ་ར་མེ་ཌི་ཀལ་ཨོར་ཐོ་གའི་ནི་སར་ཇ་རི་དང་པི་ཌི་ཡ་ཊིག་སི་ར་མངམ་འོང་ནི་འདུག་ཟེར། ཨིན་རུང་སྨན་ཁང་གི་ཁ་ཐུག་ལས་སང་ཕོད་སྤྱི་ཟླ་དང་པའི་ནང་ལས་དྲུང་འཚོ་ཐེབས་གཅིག་ཐོབ་ཚུགས་པའི་རེ་བ་ཡོདཔ་ལས་ད་རེས་དྲུང་འཚོ་གཅིག་གིས་ནདཔ་ལེ་ཤ་བལྟ་དགོ་པའི་དཀའ་ངལ་འདི་མར་ཕབ་འབད་ཚུགས་པའི་རེ་བ་འདུག། ཏེ་ད་རེས་རྒྱལ་ཁབ་ནང་ལུ་དྲུང་འཚོ་132དང་གསོ་བའི་མཁས་མཆོག་141ཡོདཔ་ད་ད་རུང་དྲུང་འཚོ་100ལྷགཔ་ཅིག་ཡུན་རིང་གི་སྦྱོང་བརྡར་ཚུ་འབད་བའི་བསྒང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་ཀྱིས་སྙན་ཞུ་འབདཝ་ཨིན། སྤྱི་ལོ་2021ལོའི་འབྲུག་གི་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བའི་དབྱེ་ཞིབ་སྙན་ཞུ་དང་འཁྲིལཝ་ད་ཏེ་འབྲུག་ལུ་ཡོད་པའི་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བ་ཚུ་གིས་དབང་པོ་སྐྱོན་ཅན་གྱི་ཏེ་ཨ་ལུ་ཚུ་བཙུགས་ནི་ཞབས་ཏོག་འདི་བྱིན་མ་ཚུགས་པར་འདུག་ཟེར་ཨིན་པས། ཏེ་དཀའ་ངལ་འདི་སེལ་ཐབས་ལུ་ད་རེས་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་རྒྱལ་ཡོངས་ཨ་ལུའི་ཉིནམ་དང་འབྲེལ་ཤེས་རིག་ལྷན་ཁག་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་ཐིམ་ཕུག་ལུ་མཐུན་རྐྱེན་ཆ་ཚང་ཡོད་པའི་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བ་ཅིག་སྒོ་འབྱེད་འབད་ཡི། མཐུན་རྐྱེན་ཆ་ཚང་སྦེ་ཡོད་པའི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་འདི་འབྲེལ་གཏུགས་ཤེས་ཡོན་གྱི་སློབ་གྲྭ་ཅིག་ཨིན་མི་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ནང་ཡོདཔ་ཨིན་མས། ལྟེ་བ་འདི་གིས་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་ཆུང་ཀུའི་སྒང་ལས་ལྷབ་སྦྱང་གི་གཅེས་སྐྱོང་ཐོབ་ནི་དང་གཞུང་འབྲེལ་གྱི་སློབ་སྟོན་གྱི་དོན་ལུ་གྲ་སྒྲིག་འབད་ཚུགསཔ་སྦེ་བཟོ་ནི་ཨིན་མས། ཕམ་ཉམ་ཆུང་དེ་ལས་ད་ཨ་ནི་བཟུམ་སྦེ་ད་ང་བཅས་ར་ཏེ་ད་སྤྱིར་བཏང་གི་ཨ་ལུ་འདྲ་མཉམ་སྦེ་འབད་མ་ཚུགས་མི་ཚུ་ལུ་གནམ་མེད་ས་མེད་ཁེ་ཕན་ཡོད་ནི་མས་ཟེར་ཞུ་ནི་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་ད་ད་རེས་ཚུན་ཚོད་འདི་ང་བཅས་ར་དབང་པོ་ལུ་ཐོ་མ་ཕོག་པའི་གི་ཨ་ལུ་ལུ་འདི་ཏེ་ད་ག་ཏེ་འདུག་ཟེར་ཞུ་ནི་ཨིན་ལགས། སྒེར་སྡེ་དེ་ལས་གཞུང་ག་ཏེ་འབད་རུང་ཨིན་རུང་ཏེ་ང་བཅས་ར་དབང་པོ་ལུ་ཏེ་ད་སྟབས་མ་བདེཝ་ཡོད་པའི་གི་ཨ་ལུ་ཚུ་ལུ་འདི་ཏེ་ད་ང་བཅས་གཅེས་སྐྱོང་ལྟེ་བ་ཟེར་རུང་འདྲ། ཏེ་ཨ་ནི་ཚུ་ཏེ་ད་ང་བཅས་ཤེས་རིག་གི་ཁ་ཐུག་ལས་ག་ཏེ་མིན་ནུག། ཨ་ནི་སི་པེ་ཤལ་གྱི་འབད་མི་ཚུགས་ཟེར་ཁོང་ཚུ་ལུ་ད་སེག་རི་གེཊ་འབད་མ་བཞག་པར་ད་རུམ་སོ་སོ་ནང་ད་ཁོང་ཚུ་གི་དོན་ལས་ད་པི་ལཱན་སོ་སོ་སྦེ་མེན་པར་ང་བཅས་ག་ར་གཅིག་ཁར་སྦེ་ད་གཅིག་ཁར་སྦེ་བཞགཔ་ད་དེ་ད་ཁོང་ཚུ་ལུ་འདི་མངམ་ད་སི་པེ་ཤལ་ཅའིལཌ་ལུ་འདི་མངམ་སཔ་པོརཊ་བྱིན་སྦེ་ད་གའི་ཌེནསི་མོ་ནི་ཊར་འབད་སྦེ་ཨ་ནི་སྦེ་འབད་དོ་ཟེར་ཞུ་གེ་ལགས། འབྲུག་གི་མི་རློབས་དང་ཁྱིམ་གྱི་གྲངས་རྩིས་2017-18དང་འཁྲིལཝ་ད་རྒྱལ་ཁབ་ནང་ལོ་3ལས་5གི་བར་ན་དབང་པོ་སྐྱོན་ཅན་འབད་མི་ཨ་ལུ་400མ་ལངམ་ཅིག་ཡོདཔ་ཨིན་མས། དེ་ཚུ་གི་གྲས་ལས་དབང་པོ་སྐྱོན་ཅན་འབད་མི་ཨ་ལུ་100ལྷགཔ་ཅིག་ཐིམ་ཕུག་ལུ་ཡོདཔ་ཨིན། Till now, there are many children who have ད་རེས་དབང་པོ་ལུ་ཐོ་ཕོག་མི་ཨ་ལུ་ལེ་ཤ་ཅིག་ལུ་ར་ཞབས་ཏོག་ཚུ་བྱིན་མ་ཚུགས་པར་འདུག། དེ་ཡང་ད་རེས་རྒྱལ་ཁབ་ནང་དབང་པོ་ལུ་ཐོ་ཕོག་མི་ཨ་ལུ་ཚུ་གི་དོན་ལས་མཐུན་རྐྱེན་ཆ་ཚང་ཡོད་པའི་གཅེས་སྐྱོང་ལྟེ་བ་མེད་ནི་དེ་གིས་ཨིན་མས། ཏེ་མཐུན་རྐྱེན་ཆ་ཚང་ཡོད་པའི་ལྟེ་བ་དེ་གིས་ཁོང་ཆ་ཁྱབ་སློབ་གྲྭ་ནང་འགྱོ་ནི་གི་དོན་ལུ་གྲ་སྒྲིག་འབད་ཚུགས་ནི་ཨིནམ་ལས་ཁག་ཆེ་ཤོས་ཅིག་ཨིན། ཨ་ལུ་ཚུ་ལུ་ཆུང་ཀུའི་སྒང་ལས་ར་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགས། To get into the formal school. འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་དང་འཁྲིལ་བ་ཅིན་ལྟེ་བ་དེ་གིས་རྒྱལ་ཁབ་ནང་འཁོད་ལུ་དེ་བཟུམ་མའི་ཞབས་ཏོག་བྱིན་ནི་གི་དོན་ལུ་ལྟེ་བ་གཙོ་བོ་ཅིག་སྦེ་ལཱ་འབད་འོང་ཟེར་ཨིན་མས། We need to focus on the most vulnerable. ལོ་ལེ་ཤ་ཅིག་གི་རིང་ཞིབ་འཚོལ་འབད་མི་ཚུ་གུ་གཞི་བཞག་སྟེ་འབདཝ་ད་རྒྱལ་ཁབ་ཚུ་གིས་རྒྱལ་ཡོངས་གོང་འཕེལ་གྱི་དོན་ལས་མ་རྩ་གཞི་བཙུགས་དྲག་ཤོས་ཅིག་ཨ་ལུའི་གཅེས་སྐྱོང་དང་གོང་འཕེལ་ནང་ཨིནམ་སྦེ་ཧ་གོ་ཡི། ང་བཅས་ལུ་མཐུན་རྐྱེན་ཆ་ཚང་ཡོད་པའི་ལྟེ་བ་ལངམ་སྦེ་མེདཔ་མ་ཚད་སློབ་སྟོན་པ་ཚུ་ལུ་དབང་པོ་སྐྱོན་ཅན་འབད་མི་ཨ་ལུ་ཚུ་བདག་འཛིན་འཐབ་ཐངས་ཡང་སྟོན་དགོ་པས། དེ་གིས་སྦེ་ཨ་ལུ་ཚུ་ལུ་ཞབས་ཏོག་དང་མཐུན་རྐྱེན་དྲག་ཤོས་ཚུ་བྱིན་ཚུགས་ནི་ཨིན་པས། Potential they can get access to the best investment. ཏེ་ཤར་ཕྱོགས་དང་ནུབ་ཕྱོགས་དེ་ལས་དབུས་ཕྱོགས་ས་གནས་ཚུ་ག་ར་ཁྱབ་ཚུགས་ནི་གི་དོན་ལུ་དགེ་ལེགས་ཕུག་དང་བཀྲ་ཤིས་སྒང་ལུ་ཡང་དེ་བཟུམ་མའི་ལྟེ་བ་རེ་རེ་རྐྱབ་པའི་བསྒང་ར་ཡོདཔ་ཨིན་མས། ལྟེ་བ་དེ་ཚུ་ཡང་ཡུ་ཨེསི་ཌོ་ལར་འབུམ་གཅིག་དང་སྟོང་ཕྲག་80འགྲོ་སོང་བཏང་སྟེ་རྐྱབ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། མི་སེར་དམངས་གཙོ་ཚོགས་པ་གིས་ཤུལ་མའི་སྤྱི་ཚོགས་ཀྱི་བཙག་འཐུའི་དོན་ལུ་ཏེ་ད་རེས་ཚོགས་པའི་འདེམས་ངོ་11གསལ་བསྒྲགས་འབད་ཡོདཔ་ཨིན། ཏེ་འདེམས་ངོ་11གི་གྲས་ལས་ཁོང་10དེ་གསརཔ་ཨིན་མས། སྐྱེས་ལོ་34ལང་མི་རྣམ་རྒྱལ་རྡོ་རྗེ་གིས་སྤུ་ན་ཁ་དཀར་སྦྱིས་རྟ་ལུག་འདེམས་ཁོངས་ནང་ལས་དོ་འགྲན་འབད་ནི་ཨིནམ་ད་ཁོ་ལུ་ཨོསི་ཊྲེ་ལི་ཡ་གི་རྒྱལ་ཡོངས་གཙུག་ལག་སློབ་སྡེ་ནང་ལས་རྒྱལ་སྤྱིའི་མཐུན་ལམ་དང་སྲིད་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཚད་ཡོདཔ་ཨིན་མས། ཏེ་ཁོ་གིས་ལོ་12ཀྱི་རིང་ཕྱི་འབྲེལ་ལྷན་ཁང་ནང་ལུ་ཕྱག་ཞུ་ཡོདཔ་མ་ཚད་ནིའུ་ཡོག་ལུ་ཡོད་པའི་འབྲུག་པའི་དོན་གཅོད་ཡིག་ཚང་ནང་ལུ་དྲུང་ཆེན་སྦེ་ཡང་ཕྱག་ཞུ་ནུག། དེ་ལས་རྣམ་རྒྱལ་དབང་ཕྱུག་འདི་སྤུ་ན་ཁ་གླིང་མུ་ཁ་སྟོད་ཝང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ཨིན། ཏེ་སྐྱེས་ལོ་44ལང་མི་རྣམ་རྒྱལ་གྱིས་ཨོསི་ཊྲེ་ལི་ཡ་ལུ་ཡོད་པའི་མར་ཌོག་གཙུག་ལག་སློབ་སྡེ་ནང་ལས་མི་མང་སྲིད་བྱུས་དང་འཛིན་སྐྱོང་ནང་ལུ་གཙུག་ལག་གོང་མའི་ཤེས་ཚད་སྦྱངས་ནུག། ཁོ་གིས་སྤྱི་ལོ་2008ལས་2013ཚུན་ཚོད་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། དེ་བཟུམ་སྦེ་སྐྱེས་ལོ་33ལང་མི་བསོད་ནམས་བཀྲ་ཤིས་ཀྱིས་སྤ་རོ་ལམ་གོང་ཝང་ཅོག་འདེམས་ཁོངས་ནང་ལས་དོ་འགྲན་འབད་ནི་ཨིནམ་ད་ཁོ་གིས་ཕུན་ཚོགས་གླིང་ལུ་ཡོད་པའི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་བཟོ་རིག་གི་ཤེས་ཡོན་སྦྱངས་ནུག། ཏེ་ཁོ་གིས་སྤྱི་ལོ་2018ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་དོ་འགྲན་འབད་ཡོདཔ་ད་ཁོ་ལུ་བཟོ་སྐྲུན་ལས་སྡེ་ནང་ལོ་7གྱི་རིང་ལཱ་ཚུ་འབད་ཡོད་པའི་ཉམས་མྱོང་ཚུ་ཡོདཔ་ཨིན་མས། ཏེ་སྐྱེས་ལོ་35ལང་མི་ལྷུན་གྲུབ་དབང་འདུས་འདི་ཧཱ་རྫོང་ཁག་སྦྱིས་དཀར་མཚོ་གཡུས་ཟུར་འདེམས་ཁོངས་ནང་ལས་ཚོགས་པའི་འདེམས་ངོ་སྦེ་གསལ་བསྒྲགས་འབད་ནུག། ཁོ་གིས་རྒྱལ་བསྡུ་ཚོང་རིག་མཐོ་རིམ་སློབ་གྲྭ་ནང་ལས་ཚོང་རིག་བདག་སྐྱོང་ནང་ལུ་མཐོ་རིམ་ཤེས་ཚད་སྦྱངས་ཡོདཔ་ད་ཁོ་གིས་མཐོ་རིམ་སློབ་གྲྭ་འདི་ནང་ར་ཞིབ་རོགས་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ཨ་ལུ་གཉིས་ཀྱི་ཨ་པ་ཨིན་མི་སྐལ་བཟང་ཕུན་ཚོགས་ཀྱིས་བསམ་གྲུབ་ལྗོངས་མཁར་བདེ་བ་ཐང་སྒོམ་དར་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། སྐྱེས་ལོ་40ལང་མི་སྐལ་བཟང་ལུ་ཚོང་རིག་བདག་སྐྱོང་ནང་ལུ་གཙུག་ལག་གོང་མའི་ཤེས་ཚད་ཡོདཔ་མ་ཚད་ཁོ་ལུ་ལོ་16གི་རིང་སྒེར་སྡེ་ནང་ལུ་ཕྱག་ཞུ་ཡོད་པའི་ཉམས་མྱོང་ཡང་ཡོདཔ་ཨིན་མས། དེ་ལས་སྐྱེས་ལོ་33ལང་མི་ཨོ་རྒྱན་བླ་མ་འདི་བསམ་རྩེ་རྡོ་ཕུག་ཅན་རྟ་སྡིངས་འདེམས་ཁོངས་ཀྱི་འདེམས་ངོ་ཨིནམ་ད་ཁོ་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་ཞི་བའི་བཟོ་རིག་ནང་མཐོ་རིམ་ཤེས་ཚད་ཡོདཔ་ཨིན་མས། ཏེ་ཁོ་གིས་སྤྱི་ལོ་2018ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་དོ་འགྲན་མ་འབད་བའི་ཧེ་མ་ལས་འགུལ་གྱི་བཟོ་རིག་འགོ་དཔོན་སྦེ་ཡང་ཕྱག་ཞུ་ནུག། ཏེ་ཆུ་ཁ་རྫོང་ཁག་བོང་སྒོ་སྐྱབས་ཆ་འདེམས་ཁོངས་ཀྱི་འདེམས་ངོ་འདི་སྤེན་པ་ཨིནམ་ད་ཁོ་གིས་ལོ་10གྱི་རིང་རྒྱལ་ཡོངས་བསྟན་སྲུང་དམག་སྡེ་ནང་ལུ་ཕྱག་ཞུ་ནུག། ཏེ་སྐྱེས་ལོ་40ལང་མི་འདེམས་ངོ་འདི་ལུ་རྒྱ་གར་གྱི་གཙུག་ལག་སློབ་སྡེ་ཅིག་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་ཡོདཔ་མ་ཚད་ཡིག་ཚང་འཛིན་སྐྱོང་གི་ནང་ལུ་ཡང་གཙུག་ལག་འོག་མའི་ཤེས་ཚད་ཡོདཔ་ཨིན་མས། ཨ་ལུ་གཉིས་ཀྱི་ཨ་པ་ཨིན་མི་འདེམས་ངོ་འདི་གིས་སྤྱི་ལོ་2018ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་དོ་འགྲན་འབད་ཡོདཔ་མ་ཚད་ཤུལ་ལས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་ཡང་དོ་འགྲན་འབད་ནུག། དེ་ལས་མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་29ལང་མི་ལྷ་པ་ལྷ་པ་ཨིནམ་ད་ཁོ་གིས་རྒྱལ་བསྡུ་ཚོང་རིག་མཐོ་རིམ་སློབ་གྲྭ་ནང་ལས་ཚོང་རིག་གི་མཐོ་རིམ་ཤེས་ཚད་མཐར་འཁྱོལ་ནུག། ཏེ་ཁོ་གིས་ལཱ་གཡོག་ལྷན་ཁག་གི་ཕྱི་རྒྱལ་ལཱ་གཡོག་ལས་རིམ་བརྒྱུད་དེ་ཀུ་ཝེཊ་ལུ་ལཱ་འབད་ཡོདཔ་མ་ཚད་སྒེར་གྱི་ཡིག་ཚང་ཅིག་ནང་རྩིས་འཛིན་པ་སྦེ་ཕྱག་ཞུ་བའི་ཁར་སྤ་རོ་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་དོན་སློབ་གྲྭའི་མཁོ་སྒྲུབ་འགོ་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ཚོགས་པའི་འདེམས་ངོ་སྦེ་མ་ཐོན་པའི་ཧེ་མ་ཐིམ་ཕུག་ལུ་ཟ་ཁང་ཅིག་བཙུགས་ཏེ་སྦེ་སྡོད་ནུག། དེ་ལས་སྐྱེས་ལོ་43ལང་མི་པདྨ་དབང་ཕྱུག་འདི་པདྨ་དགའ་ཚལ་ན་ནོང་ཤུ་མར་འདེམས་ཁོངས་ཀྱི་འདེམས་ངོ་ཨིནམ་ད་ཁོ་གིས་ཨོསི་ཊྲེ་ལི་ཡ་ལས་ཁྲིམས་དོན་གྱི་གཙུག་ལག་གོང་མའི་ཤེས་ཚད་དང་འཛིན་སྐྱོང་གི་ནང་ལུ་མཐོ་རིམ་གོང་མའི་ཤེས་ཚད་སྦྱངས་ནུག། ཁོ་གིས་གཞུང་དང་སྒེར་སྡེ་ནང་ལུ་ལོ་20ལྷགཔ་ཅིག་གི་རིང་ཕྱག་ཞུ་ཡོདཔ་ཨིན་མས། ད་རེས་ཁོ་གིས་པདྨ་དགའ་ཚལ་ལུ་སྒེར་གྱི་ལས་སྡེ་ཅིག་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཕྱག་ཞུ་དོ་ཡོདཔ་ཨིན་མས། བཀྲ་ཤིས་སྒང་ལས་ཝམ་རོང་འདེམས་ཁོངས་ནང་ལས་ཚོགས་པའི་འདེམས་ངོ་འདི་སྐྱེས་ལོ་48ལང་མི་ཡེ་ཤེས་དངོས་གྲུབ་ཨིན་མས། ཏེ་ཁོ་གིས་ཀེ་ན་ཌ་ལས་ས་གཏེར་བཟོ་རིག་ནང་གཙུག་ལག་གོང་མའི་ཤེས་ཚད་སྦྱངས་ཡོདཔ་མ་ཚད་ཨོསི་ཊྲེ་ལི་ཡ་ལས་ལས་འགུལ་འཛིན་སྐྱོང་དང་ཚོང་འབྲེལ་བདག་སྐྱོང་ནང་གཙུག་ལག་གོང་མའི་ཤེས་ཚད་ཡང་སྦྱངས་ནུག། ཡེ་ཤེས་དངོས་གྲུབ་ཀྱིས་ལམ་སེལ་ལས་ཁུངས་ནང་བཟོ་རིག་འགོ་དཔོན་ལས་རོགསཔ་སྦེ་ཕྱག་ཞུ་ཡོདཔ་མ་ཚད་ཕུན་ཚོགས་གླིང་ཁྲོམ་སྡེའི་བཟོ་རིག་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན། ཏེ་ཚེ་རིང་གིས་བྱང་ཐིམ་ཕུག་འདེམས་ཁོངས་ནང་ལས་ཚོགས་པ་འདི་གི་འདེམས་ངོ་སྦེ་ཐོན་ཡོདཔ་ད་ཁོ་གིས་རྒྱ་གར་གྱི་གཙུག་ལག་སློབ་སྡེ་ཅིག་ནང་ལས་མཐོ་རིམ་ཤེས་ཚད་སྦྱངས་ནུག། ཏེ་སྐྱེས་ལོ་39ལང་མི་འདེམས་ངོ་འདི་གིས་བརྡ་བརྒྱུད་དང་བཟོ་སྐྲུན་དེ་ལས་ཁྲིམས་དོན་གྱི་ལཱ་ཚུ་འབད་ནུག། ཏེ་ཚེ་རིང་གིས་སྤྱི་ལོ་2016ལུ་བྱང་ཐིམ་ཕུག་གི་དུས་མིན་བཙག་འཐུ་ནང་ལས་རྒྱལ་ཁ་ཐོབ་པའི་ཤུལ་མ་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲིཤ་ན་ག་ལེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་ཚུ་གིས་དབང་འདུས་ཕོ་བྲང་རྫོང་བཀྲ་ཤིས་རབ་གནས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། རྒྱུ་དངུལ་ཁྲལ་གྱི་དཔྱད་ཡིག་འདི་གིས་ཁྲལ་ཕོག་པའི་ས་དང་ཁྱིམ་ཚུ་གུ་ལུ་ཏེ་ཁྲལ་བརྒྱ་ཆ་ཀླད་ཀོར་དང་ཚག་གཅིག་གཅིག་མཚུངས་སྦེ་བཀལ་དགོ་པའི་གྲོས་འདེབས་ཕུལཝ་ཨིན་པས། ཤེས་རིག་ལྷན་ཁག་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་ཐིམ་ཕུག་ལུ་རྒྱལ་ཁབ་ནང་མཐུན་རྐྱེན་ཆ་ཚང་ཡོད་པའི་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་འགོ་དང་པ་དེ་སྒོ་འབྱེད་འབད་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་མང་སུ་ཅིག་ཉིམ་ཤར་ནི་དང་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ད་ལས་ཕར་དུས་ཡུན་ཆུ་ཚོད་72གྱི་རིང་བྱང་ཁ་ཐུག་གི་ས་གནས་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་གྱི་ནང་ལུ་ད་རིས་མི་དབང་འབྲུག་རྒྱལ་བཞི་པ་མཆོག་གི་ཏེ་འཁྲུངས་སྐར་དུས་ཆེན་གྱི་ཉིནམ་དང་བསྟུན་ཏེ་སྦེ་ལུང་བསྟན་ཅན་གྱི་རྒྱལཔོ་ཟེར་མི་གི་ལས་རིམ་འདི་ཕུལ་འོང་། དེ་དང་གཅིག་ཁར་ཏེ་ད་རིས་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་གྱི་ཉིནམ་འདི་ཁར་ལུ་ཏེ་མི་དབང་མཆོག་སྐུ་ཚེ་ཞབས་པད་བརྟན་མཛད་འཕྲིན་དར་ཞིང་རྒྱས་ཏེ་ཏེ་རྒྱལ་བརྒྱུད་ཆུ་ལས་རིང་བཅུག་ཟེར་བའི་སྨོན་འདུན་ཕུལཝ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ཨེསི་པི་ཊི་ཐོན་ལུང་བརྟག་དཔྱད་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་གི་སྤྱི་ཚེས་12ལུ་སྤ་རོ་བདེ་སྲུངཔ་ཡིག་ཚང་གི་སྦོ་ལོགས་ཁ་ལུ་སྦེ་སྣུམ་འཁོར་གྱི་ཐོན་ལུང་བརྟག་དཔྱད་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་77999911ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དུས་ཅི་རང་ཟླ་དགུ་པའི་ཚེས་22ལྷ་བབས་དུས་ཆེན་དང་བསྟུན་སྒང་སྟེང་གསང་སྔགས་ཆོས་གླིང་ལུ་སྦེ་ཉིན་གྲངས་གསུམ་གྱི་རིང་པད་གླིང་ཆོས་ཀྱི་དགའ་ཚལ་གཞི་ཚོགས་ཀྱི་འགོ་འདྲེན་ཐོག་ལས་དགོན་པ་འདི་ནང་ཡོད་པའི་ནང་རྟེན་བྱིན་ཅན་ཚུ་གི་གྲས་ལས་ཐང་ཀ་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17835957དང་17686299ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རིན་བསྡུར་ནང་ལུ་ཀེ་བ་གི་གོང་ཚད་ཚུ་ལེགས་ཤོམ་ཐོབ་དོ་ཡོདཔ་ལས་རིན་བསྡུར་འདི་འཕྲོ་མཐུད་དེ་འགོ་འདྲེན་འཐབ་འོང་ཟེར་མས། དེ་ཨིན་རུང་ཀེ་བ་ཚུ་ས་གནས་གཞན་ཁ་ལས་ཡང་ཐོན་དོ་ཡོད་མི་དེ་གིས་སྦེ་མགྱོགས་པ་ར་ཀེ་བ་གི་གོང་ཚད་མར་ཕབ་འགྱོ་ནི་གི་ཉེན་ཁ་ཡོདཔ་ལས་བསགས་མ་བཞག་པར་རིན་བསྡུར་ནང་ལུ་འབག་འོང་གནང་ཟེར་མས། ཧོངས་མཚོ་མེ་མེ་བླ་མ་སྒྲུབ་དབང་བསོད་ནམས་བཟང་པོ་གི་ལྷ་ཁང་གསར་བཞེངས་ལས་འགུལ་ཚོགས་པའི་གི་འགོ་འདྲེན་གྱི་ཐོག་ལུ་ཐིམ་ཕུག་དགོངས་རྫོགས་མཆོད་རྟེན་ནང་ལུ་སྦེ་རང་ཟླ་དགུ་པའི་གི་24ལས་28ཚུན་གདུང་སྲས་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་སྒོམ་ཆེན་ཞལ་གྲངས་70ལྷག་ཙམ་གྱིས་ཨོ་རྒྱན་ནོར་ལྷ་དང་ཛམ་བྷ་ལའི་གཟུངས་སྔགས་བསགས་གནང་ནི་ཨིནམ་ལས་འབྲུག་མི་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་དང་ཕྱག་མཆོད་ཕུལ་བར་བྱོན་གནང་ཟེར་མས། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་བསྟན་པ་འཛིན་པའི་གི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་གི་བདེ་ཆེན་ཞིང་སྒྲུབ་ཐེངས་12པ་འདི་རང་ཟླ་དགུ་པའི་གི་22ལས་25ཚུན་སྦུ་ས་དབང་འདུས་དགོན་པ་ལུ་སྦེ་སྦུ་ས་སྤྲུལ་སྐུ་མཁན་སྤྲུལ་བསོད་ནམས་རྒྱལ་མཚན་གྱི་དབུ་བཞུགས་ཀྱི་ཐོག་ལས་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་རང་ཟླ་དགུ་པའི་གི་25ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་དང་དམིགས་བསལ་རྡོར་གླིང་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་འདུས་ཀྱི་ཚོགས་འཁོར་བསྐོར་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་དུ་རྡོར་གླིང་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་གིས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཨ་མི་སྡེ་བ་བྱང་པ་བྱོན་མི་ཚུ་21ལུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་ནི་དང་གསོལ་ཇ་དང་གསོལ་ཚོགས་ཚུ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་གཅིག་ཁར་176965ཀྱི་ཐོག་ལས་འབྲེལ་བ་མཛད་གནང་ཟེར་མས། འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་ནད་ཡམས་མུ་གེ་ཞི་བདེ་དགའ་སྐྱིད་གནས་ཐབས་ལུ་རང་ཟླ་དགུ་པའི་ཚེས་20ལས་22ཚུན་ཉིནམ་གསུམ་གྱི་རིང་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཙུག་ལག་སློབ་དཔོན་སྐུ་བགྲེས་བསམ་གཏན་རྡོ་རྗེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་སངས་རྒྱས་སྨན་བླ་གི་དུང་སྒྲུབ་བསགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་སྦྱིན་བདག་དང་མི་སེར་རང་སོའི་ཐུགས་འདོད་དང་བསྟུན་ཐུགས་སྨོན་དང་སྙན་དར་ཕུལ་ནི་གི་དོན་ལུ་བྱོན་གནང་ཟེར་ཨིནམ་མ་ཚད་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་ནི་གི་ཐུགས་འདོད་ཡོད་པ་ཅིན་174657དང་17645004ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སི་ཊི་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་25ལས་སྤྱི་ཟླ་དང་པའི་སྤྱི་ཚེས་6ཚུན་ཉིནམ་13གྱི་རིང་འགྲུལ་འཁོར་བཱས་ཀྱི་ཐོག་ལས་ཐུན་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པའི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་འགྲུལ་འཕྲིན་ཨང་གྲངས་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། བཟོ་སྐྲུན་གོང་འཕེལ་བཀོད་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཚུ་སྤྱི་ཟླ་11པའི་སྤྱི་ཚེས་28ལས་འགོ་འདྲེན་འཐབ་ནི་ཨིན་མི་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འདི་ཡང་www.cdb.gov.bt གི་ཐོག་ལས་འབད་ཚུགས་ནི་དང་འདི་ཡང་སྤྱི་ཟླ་11པའི་སྤྱི་ཚེས་10དྲོ་པ་ཆུ་ཚོད་10ལས་སྤྱི་ཟླ་11པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་ཨིན་མས། ངོ་སྤྲོད་སློབ་སྦྱོང་གི་ཁ་གསལ་ཚུ་ཡོངས་འབྲེལ་འཆར་སྒོ་www.cdb.gov.bt གི་ནང་ལུ་བཀོད་དེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་34དང་326་35གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་ལུ་ཁྱིམ་མི་ཐང་ཁ་ལུ་གློག་ཐག་KV11འབད་མི་དེ་སྤྱི་ཟླ་11པའི་གི་སྤྱི་ཚེས་12གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་སྤོ་བཤུད་ཀྱི་ལཱ་འབད་ནི་ཨིནམ་ལས་དེའི་སྐབས་བྱེ་མའི་ནང་དང་ཚ་ལུ་ནང་བྱ་སྡིངས་ཁ་དེ་ལས་རི་ཧེབ་ལྟེ་བ་དང་ཁྱིམ་མི་ཐང་ཁ་གི་ས་གོ་ཚུ་ནང་གློག་མེ་ཞབས་ཏོག་མི་འོང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཨིནམ་ད་དེ་བཟུམ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་125ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཨའུ། ཏེ་ད་རིས་འཛོམས་འདུ་མ་འགྱོ། ད་རིས་འགྱོ་མ་ཚུགས། ནངས་པ་སྨྱུང་གནས་སྲུང་ས་མང་དྲགས་སི་ཅིག་ཁ་ཟས་བཟོ་ཡོད་པས། ཨ་ནི་གིས་ད་རིས་ཨོམ་བཅོ་སྟེ། ཙའི། ཨའུ་གིས་ཨོམ་བཅོ་ནི་གི་འཕྲུལ་ཆས་གསརཔ་ཉོ་ཡི་ཟེར་མི་འདི་ཨ་ནི་ཨིན་ན། ཨིན་ཨ་ནི། ཨ་ནི་ཡོད་ཞིནམ་ལས་སྟབས་བདེ་ར་བདེ་ཡི་ཆ་ར། དང་ཕུ་བཟུམ་སྦེ་དཀའཝ་སྤྱད་ར་མི་དགོ་པས། ཁེ་ཀོ་ག་ནི་ཡང་སྟོན་མ་དགོ་པར་གློག་མེ་གི་ཐོག་ལས་འཇམ་ཏོང་ཏོ་སྦེ་གཡོག་བཀོལ་ཚུགས་པའི་གི་ཊར་ཀི་ལས་ནང་འདྲེན་འབད་ཡོད་པའི་གི་ཨོམ་བཅོ་ནི་གི་འཕྲུལ་ཆས་འདི་སྦོམ་ཆུང་ག་བཟུམ་འབད་རུང་ཐོབ་ཚུགས་པའི་གི་ཁར་ལོ་2ཀྱི་འགན་ལེན་ཡང་ཕུལ་དོ་ཡོད་མི་ཅ་ཆས་ཚུ་མཇུག་བསྡུ་ནི་གི་དོན་ལུ་གོང་ཚད་བརྒྱ་ཆ་50མར་ཕབ་འབད་དེ་བཙོང་དོ་ཡོདཔ་ལས་བཞེས་ནི་གི་ཐུགས་འདོད་ཡོད་མི་ཚུ་གིས་འཇིགས་སེལ་ཚོང་ལས་ཁང་དང་གཅིག་ཁར་འབྲེལ་བ་འཐབ་གནང་། ཁོ་ར་བྱོན་ཞིནམ་ད་འདི་ཏེ་ད་ཁྱད་པར་འདི་གནམ་མེད་ས་མེད་འགྱོ་ཡི་ལགས། ཁྱད་པར་འདི་ཏེ་ག་ཅི་ལས་ཡང་གནམ་མེད་ས་མེད་སྐྱིད་སྡུག་གནང་འདི་ཏེ་ག་ཅི་ལས་ཡང་ཆ་བཞག་མེདཔ་ཙམ་ཅིག་ཨིན་པས་ལགས། ཕམ་འདི་ཚུ་གིས་སླབ་ནི་འདུག་ལགས། ད་ད་རིས་ནངས་པ་འདི་ཁྱེད་འདི་ཚུ་འདི་གནམ་མེད་ས་མེད་དགའ་ཏོག་ཏོ་ཨིན་པས་ཟེར། ཧེ་མ་འདི་ང་བཅས་སྐབས་ལུ་འདི་ཨ་ནི་སྦེ་སྡོད་ནི་མེད་ཟེར། ད་རིས་ནངས་པ་འདི་ཁྱེད་འདི་ལྷའི་བུ་དང་བུམོ་ལས་དབྱེ་བ་མིན་འདུག་ཟེར། ལམ་འགྱོ་བ་ཅིན་ག་རི་ནང་ཟེར། གོ་ལ་གྱོན་པ་ཅིན་ལེགས་ཤོམ་ཟེར། ལྟོ་ཟ་བ་ཅིན་ལྟོ་ཟེར། ཚོདམ་ཟ་བ་ཅིན་ཚོདམ་ལེགས་ཤོམ་ཟེར། ན་ནི་སྨན་ཁང་ལུ་དེ་ལས་ག་ཅི་གུ་ཅི་ཆུ་མེད་ནི་ཆུ་བཏོན་གནང་མས། དང་མེ་མེད་ནི་མེ་ཡང་བཏོན་གནང་སྦེ། ས་མེད་ནི་སའི་སྐྱིད་སྡུག་གནང་སྦེ། མི་སེར་ས་མེདཔ་ཏེ་དེ་ལས་མ་པ་ལས་ས་མེདཔ་ད་ཏེ་ས་ཡོད་རུང་ས་མ་ལངམ་ལེ་ཤ་ཅིག་འདུག་སྨོ། ཏེ་ཨ་ནི་ཚུ་ག་ར་ས་ཐེབས་དགོ་དོ་འོང་མི་སོང་། ས་དགོ་ནི་སྐྱིད་སྡུག་ཡོད་མི་ཡོད་ག་ན། ང་བཅས་ནཱ་གི་ས་འདི་ཡང་སྐྱིད་སྡུག་ཁོ་ར་གིས་གནང་ཐོབ་ཐོབ་ཨིན་ལགས། ཁོ་ར་གི་སྐྱིད་སྡུག་གཟིགས་ཏེ་གནམ་མེད་ས་མེད་བཀའ་དྲིན་ཆེ་ཡི། ས་ཡ་འདི་ཨེ་ཀར་5འདི་ང་བཅས་འདི་དགའ་ཏོག་ཏོ་སྐྱིད་ཏོང་ཏོ་བཟའ་དགོ་མི་འདི་ང་བཅས་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་ཨིན་ཟེར་ང་བཅས་ཡང་ལས་ཡང་ང་བཅས་རང་གིས་སྨོན་ལམ་འདི་གུ་རུ་བཏབ། ང་བཅས་དཀར་མེ་ཅིག་ཕུལ་ར་ཨིན་ཟེར་ང་བཅས་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་ཨིན་ཟེར་ང་བཅས་བསམ་དང་བསམ་ཤེས་དེ་སྦེ་ར་བཏང་སྟེ་གི་ར་ཏེ་དགའ་ཏོག་ཏོ་ཡོད་ཡོད་ཟེར་ཞུ་ནི་ལགས། ཁྱེད་ར་ལཱ་ལེགས་ཤོམ་སྦེ་འབད། ཏེ་དེ་ལས་ཁྱེད་ར་ཡར་རྒྱས་འགྱོ་བའི་སྒང་ལས་ཏེ་མངའ་བདག་རྒྱལཔོ་གི་ཐུགས་འདུན་ཡང་འགྲུབ་མས། ཨིན་མས་གོ་ཤིག། ཐུགས་བདེན། གནམ་མེད་ས་མེད་ཁག་ཆེ། ཐུགས་བདེན། ཁྱེད་ར་ར་གཙོ་ཡ། ལུང་བསྟན་གྱི་རྒྱལཔོ་འབད་ནི་འདི་གིས་ཏེ་ག་དང་མ་འདྲ་བའི་གི་ཏེ་རྒྱལཔོ་ངོ་མ་ཅིག་ང་བཅས་ར་འབྲུག་གི་བཞི་པ་འདི་ཨིན་ཟེར་ཞུ་ནི་ལགས། ཏེ་མ་པ་འབྲུག་གི་ལྔ་པ་གིས་གསུང་ནི་འདུག། ཏེ་སྨོ་དེ་བཟུམ་མའི་རྒྱལཔོ་ཧེ་མ་ཡང་མ་བྱོན་ཤུལ་མ་ཡང་མི་བྱོན་ཟེར། ང་བཅས་ར་འབྲུག་རྒྱལ་ཁབ་ནང་ལུ་སྔོན་གོང་ལས་ར་ཏེ་རྒྱལཔོ་འཇིགས་མེད་སེང་གེ་དབང་ཕྱུག་བཟུམ་ཅིག་འཁྲུངས་ར་མ་འཁྲུངས། ཏེ་ངོ་མ་ར་མས་ཏེ། ད་ཏེ། ཏེ་འདི་དངོས་སུ་དེ་སྦེ་ར་ཨིནམ་ང་བཅས་ག་ར་གིས་ང་བཅས་འབྲུག་པའི་མི་ག་ར་གིས་ཤེས་ཟེར་ཞུ་ནི་ལགས། ད་མི་དབང་འབྲུག་རྒྱལ་བཞི་པ་ཟེར་མི་འདི་བཟུམ་ཅིག་གི་དབང་དུ་བཏང་པ་ཅིན་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་མ་འོངས་པ་ནང་བཟུམ་ཅིག་འབད་ས་ཅིག་རུང་དེ་བཟུམ་ཅིག་བྱོན་འོང་ག་ཟེར་མི་འདི་ང་ར་ལུ་དོགས་པ་ཡོད། ཏེ་སྔོན་འདས་པའི་གི་དུས་ནང་བཟུམ་ཅིག་འབད་ས་ཅིག་རུང་དེ་བཟུམ་ཅིག་གི་ཕྱག་ལཱ་གནང་མི་མ་གཞི་ཞབས་དྲུང་རིན་པོ་ཆེ་ཁོ་ར་ཨིན་པས། ཨིན་ཏེ་འབད་ས་ཅིག་རུང་ར་དེ་བཟུམ་ཅིག་ཞབས་དྲུང་རིན་པོ་ཆེ་བྱོན་པའི་སྐབས་ལུ་ཡང་ཏེ་ཁོ་གིས་མཛད་དོ་བཟུམ་ཅིག་མཛད་ཅི་ག་ཟེར་མི་འདི་ཏེ་ང་ར་ལུ་ཡང་དོགས་པ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཞབས་དྲུང་རིན་པོ་ཆེ་གི་སྐུ་ཡི་སྐྱེ་བ་བཞེས་ཏེ་གིས་སྦེ་ང་བཅས་ར་གི་བསྟན་སྲིད་ཀྱི་ཕྱག་ལཱ་མ་ཧེ་ཏེ་ཅིག་མཛད་གནང་། ལྷག་པར་དུ་དོ་རུང་ད་རེས་མི་དབང་འབྲུག་རྒྱལ་བཞི་པའི་གི་སྐུ་ཡི་སྐྱེ་བ་བཞེས་ཏེ་གིས་སྦེ་བྱོན་སྦེ་དོ་རུང་ང་བཅས་ཀྱི་བསྟན་སྲིད་ཀྱི་ཕྱག་ལཱ་འདི་ཚུ་སྒྲིང་སྒྲི་སྦེ་གཞི་བཞག་སྟེ་དེ་སྦེ་བཟོ་གནང་སྦེ་འབད་ནི་འདི་གིས་གནམ་མེད་ས་མེད་རྒྱབ་ར་ཕངས་པའི་བཀའ་དྲིན་དགའ་ཚོར་ཡོད། མི་དབང་འབྲུག་རྒྱལ་བཞི་པ་མཆོག་ཁོ་ར་གིས་བཞུགས་པའི་རིང་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ག་ཅི་ལས་འབད་རུང་ད་མི་སྡེ་དཔལ་འབྱོར་དང་ང་བཅས་ར་ལམ་སྲོལ་བདག་འཛིན་འབད་ནི་ལོ། ང་བཅས་ར་མཐའ་འཁོར་གནས་སྟངས་བདག་འཛིན་འབད་ནི་ལོ། ག་ཅི་གི་ཐད་ར་འབད་རུང་ད་ལྟོ་ང་བཅས་གནས་སྟངས་ག་ཡོད་མི་འདི་ཏེ་འདི་ག་ང་བཅས་ཀྱིས་དེམ་ཅིག་ ལྷོད་འོང་མནོ་བའི་གི་མནོ་བསམ་བཏང་ནི་འདི་ཕར་བཞག་ང་བཅས་རྨི་ལམ་ནང་ཡང་མ་མཐོང་བྱུང་ནི་ལགས། དཔྱེ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་མས། ཏེ་ཐིམ་ཕུག་འདི་སྒང་ཐིམ་ཕུག་ཁྲོམ་ཟེར་རུང་ཏེ་ཨ་ནཱ་ད་ལྟོ་ནོར་འཛིན་ལམ་བདའ་སྟེ་འདི་སྒང་ཁྱིམ་ཐོག་གཉིས་འབད་མི་འདི་དག་པ་ཅིག་ལས་བརྒལ་མེད། ག་ར་ཁྱིམ་ཐོག་ཁྱིམ་ཙང་ཙང་ཨིན་ལགས། གནམ་ཐེལ་འབད་བ་ཅིན་ང་བཅས་ར་གཡུས་ཚན་སྦོམ་ཅིག་དང་ཐིམ་ཕུག་འདི་སྒང་དབྱེ་བ་ག་ནི་ཡང་མིན་ནུག་ཞུ་ནི། ད་ཨ་ནི་ད་དཔྱེ་ནང་བཞག་པ་ཅིན་ད་ལྟོ་ང་བཅས་ར་ཐིམ་ཕུག་བལྟ་བ་ཅིན་འདི་སྒང་གི་ཐིམ་ཕུག་དང་ས་དང་གནམ་གྱི་ཁྱད་པར་སྦེ་ཡར་སོ་ཡི། ད་ཐིམ་ཕུག་ཁྲོམ་ལས་རྐྱངམ་ཅིག་མེན། ཤེས་རིག་ལས་རྐྱངམ་ཅིག་མེན། ག་ཅི་ལས་ཐད་ཀྱི་འབད་རུང་ཏེ་རོགས་གཞན་རྒྱལ་ཁབ་ཨ་ནེམ་ཅིག་ལྷོད་པ་ལུ་ལོ་བརྒྱ་བརྒྱ་ལས་འགོར་ཡི་ལགས། ཏེ་ང་བཅས་ནཱ་དུས་ཚོད་ཐུང་ཀུ་ཅིག་གི་ནང་གི་དེམ་ཅིག་གྲུབ་འབྲས་སྟོན་ཚུགས་མི་འདི་གཙོ་བོ་ར་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གི་སྐུ་དང་གྲིབ་མ་ལས་བརྟེན་ཏེ་ཨིན་ལགས། ཏེ་མ་པ་ང་བཅས་འབྲུག་པའི་མི་སེར་ག་ར་གིས་ཤེས་ས་མཐོང་ས་ཏེ་དེ་ལས་ག་ར་འདི་གི་གྲུབ་འབྲས་འདི་ད་ལྟོ་སྤྱོད་དེ་ཏེ་མྱོང་སྡོད་མི་འདི་ཨིན་ཟེར་ཞུ་ནི། མི་དབང་འབྲུག་རྒྱལ་བཞི་པ་མཆོག་གི་ཁྱད་ཆོས་མ་འདྲཝ་ཅིག་ཏེ་ག་ཅི་ང་བཅས་ཀྱིས་མཇལ་དགོ་ཟེར་བ་ཅིན་ཁོ་ར་ཕྱག་ལཱ་གནམ་མེད་ས་མེད་ཉིན་ནུབ་ཟླ་གཅིག་དེ་སྦེ་གནང་མི་མཐའ་མ་ལུ་གྲུབ་འབྲས་ཐོན་པའི་སྒང་ལས་ཏེ་གྲུབ་འབྲས་ཀྱི་ཏེ་མིང་གཏམ་འདི་ཁོ་ར་བཞེས་ནི་བཞག་སྟེ་སྦེ་མར་ད་གནང་མི་གི་ང་བཅས་ར་གི་རྒྱལཔོ་མ་འདྲཝ་ཅིག་ཏེ་འབྲུག་རྒྱལ་བཞི་པ་ཨིན་ཟེར་ཞུ་ནི། ང་བཅས་ལོ་34གི་ནང་འཁོད་ནང་ལུ་ཏེ་ང་བཅས་རྒྱལ་ཁབ་ཀྱི་མཐའ་དོན་ག་ཅི་ར་དོན་གྲུབ་སྟེ་ར་འབད་རུང་ཏེ་ཁྱེད་ཆ་ཁྱབ་ཀྱིས་ཆ་རོགས་མ་བཏུབ་བཏུབ་སྦེ་ར་འབདཝ་ཅིན་ལཱ་ཡང་གཅིག་ཁར་ར་འབད་དེ་སྦེ་དོན་གྲུབ་གྲུབཔ་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་ངེའི་ཁ་ཐུག་ལས་དགའ་ཚོར་ངོ་མ་སྦེ་ར་ཁྱེད་ལུ་ཡོད། ང་བཅས་ར་འཛམ་བུ་གླིང་གི་རྒྱལ་རབས་ནང་ལུ་ང་བཅས་ར་རྒྱལཔོ་ཡོད་ཚད་ཅིག་འབངས་དང་དབང་ཚད་ཀྱི་མཐའ་དོན་ལུ་གཟིགས་ཏེ་སྦེ་བཞུགསཔ་མ་གཏོགས་ཅིག་ཏེ་ང་བཅས་འབྲུག་རྒྱལ་བཞི་པ་བཟུམ་ད་ཁོ་ར་ལུ་ཕྱག་ལུ་ཡོད་མི་འབངས་དང་དབང་ཚད་འདི་ཚུ་ཡང་དང་པ་1998ལོ་ལུ་གཞུང་སྐྱོང་གི་དབང་ཚད་འདི་བློན་པོ་ལྷན་ཚོགས་ལུ་གནང་། ཏེ་དེ་ལས་རྩེ་ཁྲི་གུ་ལས་དགོངསམ་ཞུ། ང་བཅས་རྒྱལ་ཁབ་ཀྱི་མཐའ་དོན་དང་ཏེ་མི་སེར་གྱི་ཏེ་སྐྱིད་སྡུག་ཏེ་ང་བཅས་ར་གི་མི་སེར་གྱི་རེ་བ་ཚུ་གེ་སར་གྱིས་ད་ཁོ་ར་ཤེས་ཤེསཔ་མཐོང་མཐོངམ་ཅིག་འདི་རྩ་འགེངས་ཏེ་ཁོ་ར་སྲོག་ལས་ལྷག་སྟེ་སྦེ་ཐ་དམ་ཚིག་རྩ་བོ་བཏོན་ཏེ་སྦེ་ལཱ་འབད་འོང་མནོ་སྟེ་སྦེ་ངེའི་ཁ་ཐུག་ལས་འདི་རྩ་ལས་སྤུ་ལས་ར་བློ་མ་བདེཝ་ག་ནི་ཡང་མེད། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ངེ་གི་འགན་ཁག་འདི་གེ་སར་ལུ་སྤྲོད་དེ་སྦེ་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་སླབ་ནི། རྩེ་ཁྲི་གུ་ལས་དགོངས་ཞུ་མཛད་ནི་ཟེར་བའི་གི་ཏེ་ད་བཀའ་རྒྱ་འདི་ཚུ་ཁ་སང་ས་སྦེ་གནངམ་གིས་མ་ཚད་ང་བཅས་ར་རེ་རེ་བཞིན་དུ་གི་གདོང་ཁ་ལུ་བཀའ་ཤོག་འདི་ཚུ་གནང་སྟེ་སྦེ་འདུག། ད་ཏེ་འདི་སྦེ་ད་ཏེ་ད་མ་པ་བློ་ལེགས་ཤོམ་སྦེ་ཞུ་ནི་གི་ཏེ་ད་ཚིག་འདི་ཚུ་ཐོན་མས་ཟེར་སྦེ་ཞུ་ནི། ཕྱི་ཁ་ལུ་བལྟ་བ་ཅིན་ཉིནམ་འདི་གསལ་ཏོག་ཏོ་སྦེ་ཤར་ཏེ་སྦེ་འདུག། ད་ལྟོ་ནཱ་ལྷན་རྒྱས་གཞུང་ཚོགས་ཀྱི་ཏེ་ད་ཚོགས་ཁང་ནང་ལུ་བལྟ་བ་ཅིན་གནམ་མེད་ས་མེད་བཟུམ་ཅིག་ཡར་སོ་ཡི་ཟེར་ཞུ་ནི། དགོངསམ་ཞུ་ད་ཏེ་ཕངས་ནི་ཕངས་མི་ཏེ་ཏེ་གཅིག་ཁར་ཏེ་ཕྱག་ཞུ་ནི་མི་ཡོད་པ་ཅིན་དགའ་ཡི། ཏེ་ཉིནམ་གཅིག་ར་ཐེབས་བཞུགས་ནི་ཡོད་རུང་། ཏེ་ང་བཅས་ར་ད་ལྟོ་ཚུན་ཚོད་ཕམ་བཟུམ་ཅིག་མར་ལས་ཡར་ཏེ་རིམ་པ་བཞིན་དུ་སྦེ་བཙགས་ཏེ་ཁོ་ར་གི་གྱིབ་མ་གི་འོག་ལུ་སྦེ་ཕྱག་ཞུ་དགོངས་ཞུ་མཛད་ཟེརཝ་ད་ཏེ་གནམ་མེད་ས་མེད་སེམས་ལུ་མ་ཐད་པའི་གི་སྐྱོ་སྣང་དང་སྡུག་བསྔལ་བྱུང་ཡི་ཟེར་ཞུ་ནི། དགོངསམ་ཞུཝ་ད་གནམ་མེད་ས་མེད་ཕངས་ཡི་ལགས། ཏེ་དགོངསམ་ཞུཝ་ད་ད་དགོངསམ་ཞུཝ་ད་ཚང་མ་འདི་ཁོ་ར་སྲས་འབད་མི་འདི་གིས་ཏེ་རོགས་དོ་རུང་ཅོག་ར་གཅིགཔོ་ཁོ་ར་གིས་ནེམ་གསུངས་སྦེ་མནོ་སྟེ་དོ་རུང་ལོག་སྟེ་མམ་གཞན་འདི་ཧེ་མ་ཚར་གཅིག་འདི་གནམ་མེད་ས་མེད་ཕངས་ཡི་ལགས། གཅིག་ཁ་ཐུག་ལུ་གནམ་མེད་ས་མེད་སེམས་སྐྱོ་སེམས་སྡུག་བསྔལ་ཕོག། ཏེ་གཅིག་ཁ་ཐུག་ལུ་ཏེ་མ་པ་ཉིམ་ཤར་བའི་གི་ཉིམ་བཟུམ་ཅིག་ཨིན་མས། དེ་འབདཝ་ད་དུས་ཚོད་ཧ་ཏོམ་འབདཝ་ད་འདི་ཏེ་གནམ་མེད་ས་མེད་སྐྱོ་སྣང་དང་སྡུག་བསྔལ་བྱུང་ཡི་ཟེར་ཞུ་ནི། ཏེ་དེ་ལས་ད་རྩེ་ཁྲི་གུ་ལས་དགོངསམ་ཞུ། ཏེ་ང་བཅས་ར་རྒྱལ་གཅེས་ཀྱི་རྒྱལ་སྲས་ལུ་གནང་ནི་ཟེར་མི་འདི་ཁོ་ར་སྐུ་རྐྱང་གི་ཏེ་མཐའ་དོན་ཚུ་མ་གཟིགསཔ་ཏེ་ག་ར་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་གཟིགས་ཏེ་སྦེ་མཛད་མཛདཔ་ཨིན་ཟེར་ཞུ་ནི། ང་བཅས་ཀྱི་རྒྱལ་ཁབ་ཀྱི་མཐའ་དོན་ རོགས་གཞན་གྱིས་རྩ་ལས་སྤུ་ལས་ར་དོན་སྒྲུབ་མི་ཚུགས་ཟེར་མི་ཚུ་ང་བཅས་དོན་སྒྲུབ་ཚུགས་མི་འདི་དོན་དག་ཅིག་ཡོད། ནི་དོན་དག་ཡོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ནི་ང་བཅས་རྒྱལ་ཁབ་ལུ་ག་ཕན་མི་འདི་ར་རྩ་བོ་བཏོན་ཏེ་སྦེ་ཕྱག་ལཱ་མཛདཔ་ལས་བརྟེན་ཏེ། ད་ཨ་ནི་འབདཝ་ད་ལུ་གེ་སར་ཁོ་ར་གི་སྐབས་ལུ་འབད་དེ་ར་འབད་རུང་ཐག་ག་ཅི་ར་བཅད་དེ་ར་འབད་རུང་ཁོ་ར་ལུ་ག་ཕན་མི་གི་ལཱ་འདི་མ་འབད་བར་འབད་ས་ད་རྒྱལ་ཁབ་ལུ་ག་ཕན་ཐོགས་མི་འདི་རྒྱལ་ཁབ་ལུ་ག་དྲག་མི་འདི་ར་རྩ་བོ་བཏོན་ཏེ་སྦེ་ཁོ་གིས་ཕྱག་ལཱ་མཛད་དགོ། ང་ར་གི་ཚེ་འདི་ཅིག་ང་རྒྱལཔོ་ཨིན་ཟེར་མནོ་བསམ་བཏང་སྟེ་སྦེ་ཉིནམ་གཅིག་ར་ལཱ་མ་བཏུབ་སྤུ་ལས་ར་མེད་པས། ང་བཅས་མི་སེར་ཚུ་ག་ར་ལུ་ཕམ་ཅིག་བཟུམ་སྦེ་བདག་འཛིན་འཐབ། སྤུན་ཆ་ཅིག་བཟུམ་སྦེ་ཕྱག་རྒྱ་བསྐྱེད། བུ་ཅིག་བཟུམ་སྦེ་ཕྱག་ཞུ། ངེ་གི་འགན་ཁུར་སྦོམ་ཤོས་འདི་དུས་ནམ་ར་འབད་རུང་ཁྱེད་མི་སེར་གྱི་རེ་འདོད་དང་དམིགས་ཡུལ་ཚུ་གཙོ་བོ་བཏོན་ཏེ་སྦེ་ལེགས་ཤོམ་སྦེ་དོན་སྒྲུབ་ཚུགསཔ་བཟོ་ནི་འདི་ཨིན། ད་མི་དབང་འབྲུག་རྒྱལ་བཞི་པ་ཁོ་ར་གིས་ང་བཅས་ར་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་དངོས་གྲུབ་བཟུམ་ཅིག་སྦེ་ད་ཁོ་ར་གིས་ཟེར་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་དེ་སྦེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཏེ་དེ་སྦེ་ཏེ་བྱོན་ཡི། ད་ཨ་ནི་ཁོ་བྱོན་ཞིནམ་ལས་ད་ཁོ་ལུ་བཟུམ་ཅིག་འབད་ས་ཅིག་རུང་ཏེ་ང་བཅས་ར་གི་མཇལ་བའི་གནས་སྐབས་ནང་ལུ་ཁོ་གི་ཕྱི་ནང་གསང་གསུམ་གྱི་མཛད་འཕྲིན་ག་ཅི་གི་ཐད་ལས་མཇལ་ཏེ་འབད་ས་ཅིག་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་གི་ཐུགས་ཀྱི་དགོངས་པ་སྒྲུབ་ཚུགས་པས་ཟེར་བ་འདི་གིས་ཏེ་མནོ་བསམ་འདི་མ་གཏོགས་ཝའི་ཁོ་གིས་ག་དེ་སྦེ་འབད་འོང་ག་ཟེར་བའི་ག་དེ་སྦེ་མཛད་ཚུགས་ག་ཟེར་མི་གི་དོགས་པ་འདི་རྩ་ལས་ར་མེད་ཟེར་ཞུ་ནི། མ་པ་ཨ་ལུ་རྐང་ཐང་དྲངས་ཏེ་བཟུམ་ཅིག་ར་མེད་དེ། ཏེ་ཧེ་མ་རྒེད་འོག་ཡར་རྒྱས་ཚོགས་ཆུང་ནང་ལས་འགོ་བཙུགས་མི་ཚེ་གུ་ལུ་བཅའ་མར་གཏོགས་ནི་གི་སྐོར་ནང་རྫོང་ཁག་ཡར་རྒྱས་ཚོགས་ཆུང་བཙུགས། དེ་ལས་ཀྱི་ཁོང་ར་གི་དགོས་མཁོ་ཚུ་ཁོང་ར་སྒྲུབ་ནི་གི་ཏེ་གོ་སྐབས་གནང་། དེ་ལས་ཁོང་ལས་བརྩམས་མི་འདི་ཏེ་ཡར་ལས་ཏེ་གྲུབ་འབྲས་ཐོབ་ནི་འདི་གིས་ཏེ་ཡར་ལས་བརྩོན་ཤུགས་བསྐྱེད་བརྩོན་འགྲུས་བསྐྱེད་མཛད་སྦེ་ཏེ་གོ་ལེ་གོ་ལེ་སྦེ་ཏེ་དམངས་གཙོ་ལམ་ལུགས་ཀྱི་འོང་མས། དེ་བཟུམ་སྦེ་གི་ཏེ་མཁྱེན་རྒྱ་ཆེཝ་ག་ཏེ་མེད་འོང་མནོཝ་མས་ང་ད་ཟེར། འཛམ་བུ་གླིང་གི་རྒྱལ་རབས་ནང་ལུ་མི་སེར་ཡོངས་ཀྱིས་རྒྱལཔོ་ལུ་གནམ་མེད་ས་མེད་གུས་བཏུད་འབད་བའི་སྐབས་སུ་ལུ་གནམ་མེད་ས་མེད་དད་པ་དང་དམ་ཚིག་བསྐྱེད་པའི་གི་སྐབས་སུ་ལུ་ནམ་དུས་ལུ་རྒྱལཔོ་ཁོ་ར་གིས་མི་སེར་གྱི་མཐའ་དོན་ལུ་དམངས་གཙོ་གི་ལམ་ལུགས་འགོ་བཙུགས་བཙུགསཔ་འདི་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མ་གཏོགས་གཞན་ཁར་ག་ཏེ་ཡང་མེད་ཟེར་ཞུ་ནི། ཏེ་དམངས་གཙོ་གི་ལམ་ལུགས་འདི་འགོ་བཙུགསཔ་ད་ཏེ་རྒྱལ་ཁབ་གཞན་ཁར་འབད་བ་ཅིན་དམག་འཁྲུག་ལང་ལ་ལུ་གི་དབང་ཚད་ཀྱི་ཐོག་ལས་འཕྲོག་དགོཔ་ཟེར། དེ་ལས་འཕྲོག་ཞིནམ་ལས་ཡང་དོ་རུང་ལེགས་ཤོམ་འགྱོ་མི་བཏུབ་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་འདི་འགོ་བཙུགས་འབདཝ་ད་ལུ་སྟབས་མ་བདེཝ་ག་ནི་ཡང་མེད་པར་ལེགས་ཤོམ་སྦེ་གཞི་ཏེ་བཙུགས་ཏེ་གི་སྦེ་འགོ་བཙུགས་ཏེ་གི་སྦེ་མ་ཚད་ཏེ་ང་བཅས་ཀྱི་དམངས་གཙོ་གི་ལམ་ལུགས་ཀྱི་ལཱ་འབདཝ་ད་ལུ་ཡང་ཏེ་འདི་ད་དམངས་གཙོ་ལམ་ལུགས་ཀྱི་གཙུག་སྡེ་ཁག་ཆེ་ཏོག་ཏོ་ལེ་ཤ་ཡོད། འདི་ཚུ་ཏེ་ཧེ་མ་ལས་ར་བཙུགས་གནང་མི་ཁར་ཏེ་འདི་ཚུ་ཡང་སྦྱོང་བརྡར་ཚུ་མི་དབང་ཡབ་སྲས་རྣམ་གཉིས་ཁོང་ར་གིས་ར་ཏེ་གནངམ་ལས་བརྟེན་ཏེ་གི་སྦེ་ཏེ་སྟབས་བདེཝ་མ་བདེཝ་ག་ནི་ཡང་མ་ཐོན་པར་ཏེ་རང་རང་སོ་སོ་གི་འགན་ཁུར་འདི་ཏེ་བསྣམས། ཏེ་དེ་ལས་དགག་བཞེས་དང་ཚད་མཉམ་གྱི་ཐོག་ལས་སྦེ་ཕྱག་ཞུ་འབདཝ་ལས་བརྟེན་ཏེ་གི་སྦེ་ཏེ་གཅིག་ལས་བལྟ་བ་ཅིན་དམངས་གཙོ་གི་ལམ་ལུགས་འདི་ད་ལེགས་ཤོམ་སྦེ་ར་འགྱོ་དོ་ཟེར་མནོཝ་མས། མ་པ་འདི་ང་བཅས་ར་གི་མི་སེར་གྱི་རེ་བ་དང་རེ་ཆེ་འདི་ཏེ་དམངས་གཙོ་ལམ་ལུགས་འདི་དང་ད་མི་མཐུན་ཟེར་ཞུ་ནི་ལགས། དམངས་གཙོ་ལམ་ལུགས་འདི་མི་དགོ་པས་ར་མི་སེར་མང་ཤོས་ཀྱིས་ཏེ་དེ་སྦེ་ར་མནོ་བསམ་བཏང་སྟེ་ཡོད། ཏེ་རྒྱལཔོ་ཁོང་བཟུམ་ཡོད་པ་ཅིན་འདི་ང་བཅས་དམངས་གཙོའི་ལམ་ལུགས་འདི་རྒྱལ་ཁབ་ཀྱི་ཡར་རྒྱས་དང་གོང་འཕེལ་གྱི་ལས་རིམ་ལུ་ཐོ་ཕོག་ནི་མ་གཏོགས་ཏེ་ཕན་པ་འདི་སྦོམ་སྦེ་ར་མི་ཐོན་པས་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་གཅིག་ལས་ད་དམངས་གཙོ་གི་ལམ་ལུགས་མེན་པར་ཧེ་མ་གི་རྒྱལ་བརྒྱུད་ཀྱི་ལམ་ལུགས་འདི་འཕྲོ་མཐུད་དེ་གི་ར་ཏེ་ཡོད་པ་ཅིན་ཏེ་ང་བཅས་རྒྱལ་ཁབ་འདི་གནམ་མེད་ས་མེད་གོང་འཕེལ་ཐོན་ནི་མས་ཟེར་མནོ་དོ། གཅིག་ལས་བལྟ་བ་ཅིན་ད་དམངས་གཙོའི་ལམ་ལུགས་འདི་འགོ་བཙུགས་བཙུགས་ཏེ་ཏེ་ཡར་ལས་འགན་ཁུར་ཟེར་རུང་གོ་སྐབས་ཟེར་རུང་ཏེ་ཡར་ལས་གནང་མི་འདི་ང་བཅས་ག་ར་ག་དེ་དྲག་དྲག་ད་དམངས་གཙོའི་ལམ་ལུགས་ཀྱི་གཞི་རྩ་ཚུ་བདག་འཛིན་འབད་དེ་གི་སྦེ་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཏེ་དགོངས་བཞེད་སྒྲུབ་ནི་དང་མི་སེར་ཡོངས་ཀྱི་ཏེ་རེ་བ་དང་རེ་ཆེ་ཏེ་སྒྲུབ་ནི་འདི་ལུ་ཏེ་གཙོ་བོ་བཏོན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ང་བཅས་འཛམ་གླིང་ནང་རྒྱལ་རབས་ནང་ག་བ་མ་འདྲཝ་ཅིག་ཏེ་མཛད་མི་འདི་ང་བཅས་རའི་མངའ་བདག་རྒྱལཔོ་འབྲུག་རྒྱལ་བཞི་པ་འདི་ཨིན་མས་ཟེར་ཞུ་ནི། ངེ་གི་ཐོག་ལས་ད་ལོ་200 300གི་ཞིབ་འཚོལ་འབད་ལྟཝ་ད་རྒྱལཔོ་འདི་བཟུམ་ཏེ་བྱོན་ར་མ་བྱོན་མས་ཟེར་ཞུ་ནི། ཏེ་དེ་གིས་འཛམ་གླིང་གི་ཏེ་སྙན་གྲགས་ཅན་གྱི་ཕྱག་ལཱ་ཅིག་མཛད་མཛདཔ་བཟུམ་ཅིག་ཨིན་མས། ཏེ་དེ་བཟུམ་ག་ཏེ་མ་ཐོན་མས། འཛམ་གླིང་ནང་ཏེ་རྟག་པར་ཐོབ་པ་ར་ཏེ་ཨ་ནི་གུ་གུ་ཐོབ་དགོཔ་ཅིག་ཨིན་མས། ཏེ་ང་ལྟཝ་ད་ཏེ་མཛད་ག་གིས་མ་མཛད་པས་པ་དེ་བཟུམ། ང་བཅས་ར་འབྲུག་རྒྱལ་བཞི་པ་འདི་ཏེ་འཛམ་གླིང་རྒྱལ་སྤྱི་ནང་ལུ་ཏེ་ཡོངས་གྲགས་ཀྱི་རྒྱལཔོ་ཅིག་ཨིན། ཏེ་འདི་ཡང་ག་ཅི་ལས་བརྟེན་ཏེ་ཟེར་བ་ཅིན་ཏེ་རྩ་བ་ར་ཁོ་ར་གི་མཁྱེན་རྒྱ་ཁོ་ར་གི་སྲིད་བྱུས་ཁོ་ར་གི་མཛད་བྱ་ཁོ་ར་གི་གྲུབ་འབྲས་ལས་བརྟེན་ཏེ་སྦེ། ད་ཨ་ནི་འབདཝ་ད་ལུ་ང་དཔེ་ཅིག་བསྒྲགས་ཞུ་དགོ་ནི་མས། འདི་ང་བཅས་གཞུང་ནང་ལུ་ཕྱག་ཞུ་ནི་འདི་གིས་ཏེ་འདི་ཉམས་མྱོང་ལས་བརྟེན་ཏེ་ཞུ་ནི་ལགས། ང་བཅས་རྒྱལ་ཁབ་ཆུང་ཀུ་ཅིག་ཏེ་རོགས་རྒྱལ་ཁབ་སྦོམ་དང་གཅིག་ཁར་འདྲ་འདྲ་སྦེ་བཅའ་མར་གཏོགས་ཚུགས་མི་འདི་ཏེ་ཁོ་ར་གི་བཀའ་དྲིན་ཨིན། ཏེ་ཨ་ནི་འབདཝ་ལས་བརྟེན་རྒྱལ་ཁབ་འདྲཝ་མ་འདྲཝ་ག་ཏེ་ལས་ང་བཅས་ར་ནཱ་སྐུ་མགྲོན་ཆེ་བསྟོད་ཀྱི་དཔོན་ཁག་འདི་ཚུ་འབྲུག་རྒྱལ་བཞི་པ་གི་སྐུ་མདུན་བཅར་ཏེ་སྦེ་ཞལ་མཇལ་གསུང་ཐོས། ཏེ་དེ་ལས་ཁོང་ཡར་སྐུ་མདུན་ལས་ཐོནམ་ད་ལུ་གནམ་མེད་ས་མེད་ཡ་མཚན་ཆེ་ཧ་ལས་སྦེ་མང་ཤོས་ཨ་ནི་སྦེ་ཐོན་མི་ཞུ་ནི་ལགས། ཏེ་ལ་ལུ་གིས་འདི་ང་བཅས་ལུ་སླབ་ཅི། ཁྱེད་ཀྱི་རྒྱལཔོ་འདི་གཞན་དང་མ་འདྲཝ་རྒྱལཔོ་ཅིག་ཨིན་མས། ཏེ་ཁོ་ར་གི་ཐུགས་ཀྱི་ཡོན་ཏན་ཐུགས་ཀྱི་རིག་པ་མཁྱེན་རྒྱ་ད་ང་བཅས་ར་རྒྱལ་ཁབ་འདི་ལུ་ཏེ་དེ་ལས་འཛམ་གླིང་རྒྱལ་སྤྱི་གི་ཏེ་འདི་ནང་ལུ་གི་གནས་སྟངས་འཛམ་གླིང་རྒྱལ་སྤྱི་གི་སྟབས་བདེཝ་མ་བདེཝ་འདི་གི་གདོང་ལེན་འབད་དགོཔ་གི་སྐོར་ལས་ཏེ་ཁོང་གིས་ཡར་ལས་མར་གསུང་མི་འདི་གསུང་ཐོས་སྦེ་འབདཝ་ད་ལུ་ཏེ་ཁོང་འདི་ཡ་མཚན་ཆེ་སྟེ་ཏེ་ལེ་ཤ་གིས་སླབ་ཅི་ལགས། ཏེ་ཨ་ནི་བཟུམ་རྒྱལཔོ་འདི་ད་འབྲུག་རྒྱལ་ཁབ་འདི་ཁོ་གི་དོན་ལས་རྒྱལ་ཁབ་ཆུང་སུ་འདུག་ཟེར། ཏེ་ཁོ་བཟུམ་རྒྱལཔོ་འདི་ང་བཅས་རྒྱལ་ཁབ་སྦོམ་ལུ་དགོ་ནི་གི་རྒྱལཔོ་ཨིན་མས་ཟེར། ཏེ་ཨ་ནི་ཚུ་འཛམ་གླིང་རྒྱལ་སྤྱི་གི་ཡིད་ཆེས་དང་ཏེ་གུས་བཏུད་ཡོད་པའི་གི་རྟགས་མཚན་ཨིན་ཟེར་ཞུ་ནི་ལགས། གནམ་མེད་ས་མེད་ཐུགས་རིག་གནམ་མེད་ས་མེད་མས་ཏེ། ཏེ་ག་ར་གིས་གཟིགས་མ་ཚུགས་མི་འདི་ཁོ་གཟིགས་ཚུགས་པས་པ་ཏེ། ཏེ་དྲན་པ་གནམ་མེད་ས་མེད་གསལ་ཏོག་ཡོད་དེ་ག་ལས་དཔོན་འདི་ཆུང་ཀུ་ཅིག་ག་ལས་ང་ཏེ་ག་ཕྱག་ཞུ་སྟེ་ད། ཐུགས་རིག་དང་མཁྱེན་རིག་གི་སྐོར་ལས་ཞུ་བ་ཅིན་ང་ར་གིས་ཧེ་མ་སྒོ་ནོར་ལས་ཁུངས་ནང་ཕྱག་ཞུཝ་ད་ལུ་ཏེ་ང་བཅས་སྒོ་ནོར་གྱི་ནང་ལུ་སློབ་སྦྱོང་འབད་འབདཝ་གི་གྲངས་སུ་ཨིན། དེ་འབདཝ་ད་ང་བཅས་བ་ལྷག་སྦེ་མི་དབང་མངའ་བདག་རིན་པོ་ཆེ་གི་ཐུགས་རིག་དང་མཁྱེན་རྒྱ་སྒོ་ནོར་གྱི་སྐོར་ལས་ཡོད་མི་འདི་ང་བཅས་ཀྱིས་ཤེསཔ་ད་ལུ་ཏེ་འདི་གནམ་མེད་ས་མེད་ཧ་ལས་སི་སི་དང་ཡ་མཚན་ཆེ་ཏོག་ཏོ་ཅིག་སྦེ་ང་བཅས་ཀྱིས་མཇལ་ཡི་ཟེར་ཞུ་ནི། རྡོ་རྗེ། ཏེ་དཔལ་ལགས་ཀྱིས་ནོར་ཨོམ་ཤོར་མི་ཚུ་དེ་ལས་ད་ཁྱོད་ར་ཁྱོད་དོན་དུ་ཨ་ནི་འབདཝ་ད་ཁྱོད་ལུ་བཀྲ་ཤིས་བདེ་ལེགས་ཡོད་མས། ཏེ་མི་ཚུ་ལུ་ཏེ་ཡར་ལམ་དང་ཞབས་ཏོག་བྱོན་འབདཝ་ད་ཨ་རྒས་ཨང་རྒས་ཅིག་ཕྱི་ལམ་འགྱོ་མ་ཚུགས་པ་ཅིན་དམག་མི་ལུ་ཁའུ་ཅིག་སྤྲོད་ཟེར་ཞུ་ཟེར། ཁའུ་ཅིག་སྤྲོད་པ་ཨ་ནི་སྦེ་བཏངམ་མས། ཏེ་ལམ་དང་དེ་རེ་གོམ་ཤུགས་ཤིག་ནང་འབད་རུང་ཏེ་འདི་ནང་སྦེ་ར་བཞུགས་ནུག་ཟེར་གོ་ཡི། ང་འབད་བ་ཅིན་མི་བྱ་ཏོ་རེ་མཐོང་པ་ཅིན་ཡ་ཁྲག་ཤུགས་ཀྱི་ནད་ཅིག་མིན་ནུག་ག་སྨན་ཁང་ནང་ཅེཀ་རྐྱབ་བཅུག་ཞུ། ཏེ་ཡོད་པ་ཅིན་དེ་ལས་ཏེ་ག་དེ་འབད་དོ་ག་ཏེ་ག་དེ་སྦེ་དྲག་དོ་ག་ཏེ་ཚུ་གི་ལོ་རྒྱུས་ཡང་ང་དེ་རེ་གོ་དོ། ཏེ་དེ་ག་ལས་མ་པ་ལས་ཁོ་ར་རང་བཞིན་གྱིས་ཏེ་བྱང་ཆུབ་སེམས་དཔའ་མེན་པས། རོགས་ལུ་ཕན་ཐོགས་པ་ཅིན་བཏུབ། ཁོ་ར་འདི་ཏེ་གདོང་གི་བ་ལས་ན་ཏ་མིན་ནུག་པ་ཏེ། ཏེ་ང་འབད་ཚུགས་པ་ཟེར་མི་ཅིག་མི་ཅིག་མས། ཏེ་ལུང་བསྟན་གྱི་རྒྱལཔོ་ཚུ་ར་ནི་ཅིག་ར་མས་ཏེ་ད་ལྟོ་ད། ད་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་གསེར་ཁྲི་གུ་བྱོནམ་ད་ལུ་ཏེ་དགུང་ལོ་ཏེ་16་གིས་ལྷགཔ་མ་བཞེས་པས། ང་བཅས་ཀྱི་ནཱ་གཞུང་སྐྱོང་གི་ལམ་ལུགས་ཏེ་གནམ་མེད་ས་མེད་ཅིག་ལེགས་ཤོམ་སྦེ་འགོ་བཙུགས་མ་ཚུགས་པས། ཏེ་གསེར་ཁྲི་གུ་བྱོན་མི་གི་ལོ་འདི་ནང་ལུ་ཏེ་གཞུང་གི་ལོ་གཅིག་གི་འཆར་དངུལ་འདི་ས་ཡ་56་ཨིན་མས་ལགས། ད་རེས་འབད་བ་ཅིན་ས་ཡ་56་གི་ཟམ་ཕུད་རྡོག་ཅིག་ཡང་རྐྱབ་མི་ཚུགས། སོ་ནམ་ཞིང་ལམ་ཅིག་ཡང་བཏོན་མི་ཚུགས་ལགས། འཆར་གཞི་གསུམ་པ་གི་འཆར་དངུལ་འདི་ས་ཡ་355་མས། ད་ད་རེས་ནངས་པ་སྨན་ཁང་ཅིག་རྐྱབ་རུང་ཨ་ནེམ་ཅིག་དགོ་པས། སློབ་གྲྭ་ཅིག་རྐྱབ་རུང་ཨ་ནེམ་ཅིག་དགོ་པས། ད་མ་དངུལ་དེ་སྦེ་མེད་དེ་ར་འབད་ས་ཅིག་རུང་ཏེ་དེ་ཡང་ང་བཅས་ར་གི་ནཱ་ནང་འཁོད་འོང་འབབ་ལས་མེན་པས་ལགས། ཕྱི་ཁ་ལས་འཚོལ་དགོཔ་ཐོན་སོ་ནུག། ཏེ་ཨ་ནེ་སྦེ་ད་མི་སེར་ཚུ་གནམ་མེད་ས་མེད་སྐྱིད་སྡུག་ཕོག་སྟེ་ཡོད། གོང་འཕེལ་གྱི་ཕྱག་ལཱ་གནམ་མེད་ས་མེད་མཛད་དགོཔ་ཡོད། ལམ་མེད། ཟམ་མེད། སློབ་གྲྭ་རྐྱབ་དགོཔ་ཡོད། སྨན་ཁང་རྐྱབ་དགོཔ་ཡོད། སྨན་ཉོ་དགོཔ་ཡོད། ཏེ་མ་དངུལ་འདི་ཏེ་མ་ལང་འབདཝ་ད་ལུ་འཚོལ་འཚོལ་ར་ཏེ་ཡོད་མི་འདི་མ་བཏུབ་བཏུབ་སྦེ་ཏེ་མཛད་གནངམ་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་གོང་འཕེལ་ཨ་ནེམ་ཅིག་ཐོན་མི་འདི་གནམ་མེད་ས་མེད་ཏེ་ཧ་ལས་དགོ་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་དེ་སྒང་མཐའ་འཁོར་གནས་སྟངས་འདི་ཏེ་བདག་འཛིན་མཛད་དེ་གིས་སྦེ་ཕྱག་ལཱ་མཛད་གནང་ཡི་ཟེར་ཞུ་ནི། དེ་སྒང་ད་དབྱིན་ལོ་1972་འབདཝ་ད་ལུ་ནགས་ཚལ་ག་ར་ཟམ་ཤིང་བཙོང་འབད་དོ་བ་ཅིན་ཏི་རུ་འདི་བཟོ་ཚུགས་ནི་མས་ལགས། ཏེ་དེ་སྒང་ག་གིས་ཡང་སྐྱོན་མི་བཏགས་ལགས། ང་བཅས་མཐའ་འཁོར་གནས་སྟངས་འདི་བདག་འཛིན་འབད་དགོ་ཟེར་དེ་སྒང་ག་གིས་ཡང་མི་ཤེས་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་འདི་ཏེ་ང་བཅས་ར་གི་མཐའ་འཁོར་དང་རང་བཞིན་གནས་སྟངས་ཚུ་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་མཛད་གནང་སྟེ་གིས་སྦེ་ཏེ་ད་རེས་ང་བཅས་དཔའ་ཉམས་ཀྱི་ཐོག་ལས་དང་དགའ་ཏོག་ཏོ་སྦེ་ང་བཅས་ར་གི་མཐའ་འཁོར་གནས་སྟངས་འདི་ཡོད་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་མི་དབང་ཡབ་སྲས་ཚུ་གི་ཁ་ཐུག་ལས་ང་བཅས་ཆ་ཁྱབ་ལུ་ཨ་ནི་ཚུན་ཚོད་ཀྱི་དཀའཝ་སྤྱད་དེ་གིས་སྦེ་ལྷག་པར་དུ་དེ་གི་ནང་ལས་ད་ལྟོ་མི་དབང་འབྲུག་རྒྱལ་བཞི་པ་དང་མི་དབང་མངའ་བདག་རིན་པོ་ཆེ་གིས་བཟུམ་ཅིག་དབང་བཏང་པ་ཅིན་ཏེ་གཞན་མི་ཚུ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ད་ལྟོ་ཏེ་ཨ་ནི་སྦེ་འབད་ཡི་ལོ་ཨ་ནི་སྦེ་མཛད་ཅི་ལོ་ཟེར་མི་འདི་མ་གཏོགས་ང་བཅས་ར་གིས་དངོས་སུ་མཇལ་ནི་མེད་པ་ལགས། ཏེ་ད་ལྟོ་ཁོང་མི་དབང་ཡབ་སྲས་གཉིས་བཟུམ་ཅིག་གི་དབང་དུ་བཏང་པ་ཅིན་ག་དེ་སྦེ་མཛད་ཅི་ག། ག་བཟུམ་ཅིག་གི་དཀའཝ་སྤྱད་ཅི་ག། ག་བཟུམ་ཅིག་གི་ཐུགས་བཞེད་གནང་ཡི་ག། ཏེ་ང་བཅས་ར་གིས་དངོས་སུ་མཇལ་ས་ཡོད་ཟེར་ཞུ་ནི། ཏེ་ཨ་ནི་ང་བཅས་ར་གིས་དངོས་སུ་མཇལ་ས་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་ཆ་ཁྱབ་ཀྱིས་ཏེ་སེམས་ཁར་དྲནམ་འཇམ། ཨ་ནི་གཞི་བཞག་གི་ཐོག་ལུ་སྦེ་ང་བཅས་ར་གིས་སེམས་ཁར་དྲན་ཏེ་གིས་སྦེ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་ལུ་བསམ་གྱིས་མི་ཁྱབ་པའི་གི་བཀའ་དྲིན་དང་ལྡན་པ་ཅིག་ཨིན་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ག་ཅི་འབད་དགོཔ་ཟེར་བ་ཅིན་ཁོ་གི་དགོངས་པ་རྫོགས་ཐབས་ལུ་ཏེ་བརྩོན་དགོ་ཟེར་ཞུ་ནི། ཁོ་གི་དགོངས་པ་རྫོགས་ཐབས་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་གསེར་དང་དངུལ་གནམ་མེད་ས་མེད་རི་བཟུམ་སྦེ་སྤུངས་ཞིན་ན་སྐུ་འདི་བསྐྱལ་ཏེ་གིས་སྦེ་རྫོགས་ནི་མེད་ཟེར་ཞུ་ནི། ད་མི་དབང་ཡབ་སྲས་གཉིས་ཀྱི་དགོངས་པ་རྫོགས་ཐབས་ངོ་མ་འདི་ར་ང་བཅས་ར་ཆ་ཁྱབ་ཀྱིས་ཁོང་ཆ་ཁྱབ་ཀྱིས་དཀའཝ་སྤྱད་དེ་གིས་སྦེ་བཟོ་བཞག་བཞག་པའི་གི་ཨ་ནི་ང་བཅས་ར་གི་འབྲུག་རྒྱལ་ཁབ་ཀྱི་བསྟན་སྲིད་འདི་ང་བཅས་ཆ་ཁྱབ་ཀྱིས་ཨ་ནི་ལུ་ཐོབ་མ་རྐྱབ་པར་ཞིན་ན་ཏེ་ད་རབ་ཏུ་བྱུང་པ་ཅིན་ཕན་ཐོགས་ཚུགསཔ་ཅིག་དེ་འབད་མ་ཚུགས་པའི་ཤུལ་ལས་གནོདཔ་མ་བཀལཝ་ཅིག་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར་ཞུ་ནི། ཨ་ནི་འབད་ནི་འདི་གིས་སྤྱིར་བཏང་གི་འབྲུག་མི་དང་ཡོངས་དང་ལྷག་པར་དུ་ན་གཞོན་ཚུ་གི་ནང་གི་མནོ་བསམ་གྱི་ཁ་ཐུག་ལས་སྦེ་སྨོན་ལམ་བཏབ་སྟེ་གིས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་བསྟན་སྲིད་འདི་ཏེ་མ་འོངས་པ་ནང་ལུ་ཉམས་མ་བཅུག་པར་གོང་ནས་གོང་དུ་འཕེལ་སྒྲིང་སྒྲིང་ཅིག་སྦེ་རང་དབང་རང་བཙན་གྱི་ཐོག་ལུ་གནས་བཅུག་ཟེར་མི་འདི་ཏེ་ཐུགས་སྨོན་གནང་ནི་འདི་ཨ་ནི་ཨིན་ཟེར་ཞུ་ནི། སྐུ་ཚེ་བར་གཅོད་འབྱུང་མ་བཅུག་དང་སྐུ་ཚེ་བརྟན་ཏེ་གནམ་མེད་ས་མེད་སྐུ་ཚེ་ཆུ་ལས་རིང་བཅུག་ཟེར་སྨོན་ལམ་འདི་འདི་ར་བཏབ་དོ་ལགས། ཏེ་ང་བཅས་ག་ར་གི་ཧོངས་ཐོག་ལས་འབྲུག་རྒྱལ་བཞི་པ་གི་ཚེ་སྲོག་འདི་ཚུ་དར་ཞིང་རྒྱས། མི་རྗེ་ཆུ་ལས་རིང་སྟེ་གིས་སྦེ་ཐུགས་ཀྱི་དགོངས་པ་འདི་ཚུ་ཏེ་གསེར་གྱི་ལེགས་ཤོམ་སྦེ་འགྲུབ་ཚུགས་པའི་གི་སྨོན་ལམ་ཡོད་ཟེར་ཞུ་ནི་ཨིན། ང་ར་གི་སྨོན་ལམ་ཟེར་རུང་ཏེ་དུས་ནམ་ར་འབད་རུང་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རྒྱལཔོ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་བཟུམ་ཏེ་ང་བཅས་ར་རྒྱལ་ཁབ་ནང་ཨ་རྟག་ར་ཏེ་རྒྱལཔོ་དེ་བཟུམ་འཁྲུངས་བཅུག་ཟེར་དེ་སྦེ་སྨོན་ལམ་བཏབ་དོ་ལགས། ང་ར་གིས་འབད་བ་ཅིན་ཏེ་ང་བཅས་ར་ཧེ་མ་ཚོགས་བསགསཔ་ལས་བརྟེན་རྒྱལཔོ་ཁོ་བཟུམ་ཅིག་དང་ཕྱག་ཞུ་ནི་གོ་སྐབས་ཐོབ་མི་འདི་མཆོག་འབད་དོ་བཟུམ་ཅིག་ཨིན་མས་ཟེར་ཞུ་ནི་ལགས། དཔལ་མི་དབང་འཇིགས་མེད་སེང་གེ་དབང་ཕྱུག་ཞབས་དང་། དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་ཞབས། མི་དབང་འབྲུག་རྒྱལ་བཞི་པའི་གི་སྐབས་ལུ་ཡང་ང་བཅས་ཀྱིས་ཏེ་ཁོ་གིས་དེ་བཟུམ་མཛད་གནང་གནམ་མེད་ས་མེད་བཀའ་དྲིན་ཆེ། དོ་རུང་ནཱ་ལས་ཕར་འབད་དེ་འབད་ས་ཅིག་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པའི་གི་སྐབས་ལུ་འབད་ས་ཅིག་རུང་ཡང་ཏེ་དེ་ལས་ཡང་ཏེ་གོང་འཕེལ་སྦེ་འགྱོ་ནི་མ་གཏོགས་ཏེ་དེ་ལས་མར་ཉམས་པའི་རྩ་ལས་ར་མི་འགྱོ་ནི་ཨིན་པས་ཟེར་འདི་གིས་སྦེ་ང་བཅས་བློ་བདེ་སྟེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་མདོར་བསྡུ་བ་ཅིན་ང་བཅས་ར་མི་དབང་ཡབ་སྲས་གཉིས་ཀྱི་སྐུ་རིང་ལུ་ང་བཅས་སྐྱེ་ནི་འདི་གིས་གནམ་མེད་ས་མེད་ཁག་ཆེ་ཙང་ཨིན་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་དུས་ནམ་ཅིག་ར་འབད་རུང་ར་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་ང་བཅས་ར་མི་སེར་ཚུ་ག་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་གི་བཀྲ་ཤིས་སྨོན་ལམ་ཡོད། ཨོ་རྒྱན་པདྨ་ཟངས་མདོག་དཔལ་རིའི་ཆོས་ཚོགས་ཀྱིས་རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་རང་ཟླ་དགུ་པའི་ཚེས་22ལས་25 སྤྱི་ཟླ་11པའི་སྤྱི་ཚེས་15ལས་18ཚུན་ཉིནམ་བཞི་གི་རིང་ལུ་ལོ་ལྟར་གནང་སྲོལ་ཡོད་པའི་སྨོན་ལམ་ཆེན་པོ་འདི་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བསྐལ་བརྒྱར་བརྟན་ཅིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་མངའ་འབངས་འཁོར་དང་བཅས་པའི་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་མཁན་སྤྲུལ་ཀརྨ་འཇིགས་མེད་རིན་པོ་ཆེ་དབུ་བཞུགས་ཐོག་བླ་སྤྲུལ་དགེ་སློང་70ལྷག་ཙམ་ཅིག་གིས་སྔ་འགྱུར་སྨོན་ལམ་ཆེན་མོ་ཐེངས་བཞི་པ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་སྦྱིན་བདག་རྣམས་ཞལ་འདེབས་དང་གསོལ་ཚོགས་དྲང་ནི་ཐུགས་འདོད་རེ་ཡོད་པ་ཅིན་བྱོན་གནང་ཟེར་ཨིན་མས། མཚོ་སྐྱེས་རྡོ་རྗེ་གཞི་ཚོགས་ཀྱི་འགོ་འདྲེན་གྱི་ཐོག་ལུ་ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་དགུ་པའི་གི་23ལས་27 སྤྱི་ཟླ་11པའི་གི་སྤྱི་ཚེས་16ལས་20ཚུན་ཉིན་གྲངས་ལྔའི་རིང་ལུ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་མཁན་སྤྲུལ་བླ་སློབ་དགེ་འདུན་ཞལ་གྲངས་80ལྷག་ཙམ་གྱིས་ཚིག་བདུན་བླ་སྒྲུབ་ཀྱི་ཚོགས་འཁོར་དང་འབྲེལ་གསོལ་འདེབས་འབུམ་ཕྲག་ཆེན་མོ་བསགས་གནང་ནི་ཨིནམ་ལས་ལྷག་བསམ་ཅན་གྱི་དད་ཅན་ཕོ་མོ་དང་གཞི་ཚོགས་ཀྱི་འཐུས་མི་ག་ར་གོང་གི་དུས་ཐོག་ལུ་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཞལ་ཆ་དང་ཞལ་རས་ཚུ་ཡང་བསྣམས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2338892 དང་17778892 ཡང་ཅིན་མཚོ་སྐྱེས་རྡོ་རྗེ@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་ནགས་ཚལ་ལྷན་ཁག་གིས་གསལ་བསྒྲགས་འབད་མི་ནང་ཨེཕ་རི་ཀཱན་སུའིན་ཕི་བར་གྱི་སྐོར་ལས་ཧེ་མ་ཁྱབ་བསྒྲགས་འབད་ཡོད་མི་དང་བསྟུན་ད་རུང་ཡང་རྒྱལ་ཁབ་ནང་ལུ་ཕགཔ་དང་ཕག་པའི་གི་ཐོན་སྐྱེད་ཚུ་ནང་འདྲེན་མ་འབད་ཟེར་མས། དེ་ཨིན་རུང་ཁྱབ་བསྒྲགས་ལུ་ངོས་ལེན་མ་འབད་བར་ལ་ལུ་ཅིག་གིས་ཕགཔ་དང་ཕགཔ་གི་ཐོན་སྐྱེད་ཚུ་རྒྱལ་ཁབ་ནང་ལུ་ནང་འདྲེན་འབད་ཡོད་མི་ཤེས་རྟོགས་བྱུང་ཡོདཔ་ལས་འཕྲལ་ཁམས་ཅིག་ཁར་ལུ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་ལས་ཨིན་མི་ཅིག་གིས་རྒྱ་གར་གྱི་མངའ་སྡེ་ཨ་སམ་ལས་ཕགཔ་ནང་འདྲེན་འབད་ཡོད་མི་དེ་བརྟག་ཞིབ་འབད་བའི་སྐབས་ཨེཕ་རི་ཀཱན་སུའིན་ཕི་བར་གྱི་ནད་གཞི་ཡོདཔ་སྦེ་བདག་བཟུང་ཡི་ཟེར་མས། བྱ་ངན་འདི་གི་སྐོར་ལས་ཞིབ་དཔྱད་ཚུ་འབད་བའི་བསྒང་ར་ཡོདཔ་མ་ཚད་འདི་ནང་ལུ་འབྲེལ་བ་ཡོད་པའི་མི་ངོམ་དེ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་འཁྲིལ་ངོས་ལེན་དམ་དམ་སྦེ་ར་འབད་ནི་ཟེར་མས། རྒྱ་གར་གྱི་མངའ་སྡེ་ཨ་སམ་ལུ་ཡོད་པའི་གི་མ་ནང་ས་ཁོངས་ནང་ལུ་རི་ཕག་ཚུ་ལུ་ནད་གཞི་ཡོདཔ་མཐོང་སྟེ་ཡོདཔ་ལས་ནད་གཞི་དེ་ཁྱབ་སྤེལ་འགྱོ་ནི་ལས་འཛེམ་ཐབས་ལུ་འབྲེལ་ཡོད་ཡོངས་ཀྱིས་རི་ཕག་ཤི་ཤུལ་ཚུ་ཤ་གི་དོན་ལུ་འབག་འོང་ནི་མི་འོང་ཟེར་མས། ག་དེམ་ཅིག་སྦེ་དེ་བཟུམ་ནད་གཞི་ལས་བརྟེན་རི་ཕག་ཤི་ཤུལ་རེ་མཐོང་པ་ཅིན་ཐད་ཀར་དུ་ཉེ་འདབས་ཀྱི་སྒོ་ནོར་ལྟེ་བ་དང་ཡང་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་དེ་ལས་ནགས་ཚལ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། ཏེ་ཨེཕ་རི་ཀཱན་སུའིན་ཕི་བར་གྱི་ནད་གཞི་དེ་ཕགཔ་ཚུ་གི་བར་ན་མགྱོགས་སུ་སྦེ་འབུ་བའི་གི་ནད་གཞི་ཅིག་ཨིནམ་ད་ད་རེས་ནད་གཞི་འདི་གི་དོན་ལུ་སྨན་བཅོས་དང་ཐབས་ལམ་ག་ནི་ཡང་སྟོན་ཏེ་མེད་ཟེར་མས། དེ་ལས་བརྟེན་ཏེ་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་དང་དཔལ་འབྱོར་ལུ་ཐོ་སྦོམ་སྦེ་ར་ཕོག་སྲིད་ཟེར་མས། དེ་འབདཝ་ལས་ཕགཔ་གསོ་སྐྱོང་འཐབ་མི་ཚུ་གིས་རི་ཕག་དང་གཡུས་ཕག་ཚུ་འབྲེལ་བ་འཐབ་མ་བཅུག་པར་བཞག་དགོཔ་དང་ཕགཔ་གསོ་སྐྱོང་ཁང་ཚུ་རཝ་བསྒོར་དགོཔ་དང་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་སྟོན་དགོཔ་དང་ཕགཔ་གསོ་སྐྱོང་འཐབ་མི་ཚུ་གིས་ངོས་ལེན་འབད་ཡོད་པའི་གི་ལྷམ་བཙུགས་དགོཔ་དང་དེ་ལས་ཕགཔ་གི་ལྟོ་ཚུ་ཡང་ལེགས་ཤོམ་སྦེ་ར་བཙོ་སྟེ་གིས་བྱིན་དགོཔ་དང་གསོ་སྐྱོང་གི་ཅ་འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་ཉིན་གྲངས་16གི་རིང་འཐུས་དངུལ་ཀྲམ་21500སྦེ་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་དང་ཝཱ་ར་ཎ་སི་ནཱ་ལནྡྲ་ཆུ་མོ་སྒང་ཁ་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་BS6 ཨའི་ཤར་སྣུམ་འཁོར་དང་གསོ་བྱེད་ལུ་བི་རི་ཀེནཊསི་དང་ཨེ་པོ་ལོ་ཊ་ཡརསི་ཚུ་གི་དམིགས་བསལ་གྱི་ཞབས་ཏོག་དང་ཁེ་ཕན་ཚུ་ཡོད་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་བར་པའི་སའི་འབྲུག་ཚོང་འབྲེལ་ལས་འཛིན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་11ལས་15ཚུན་གོང་ཚད་མར་ཕབ་ཀྱི་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་www.stcb.bt ནང་ལུ་གཟིགས་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་ནང་ལུ་སྦེ་བོདྷ་ག་ཡ་ལུ་འཕུར་འགྲུལ་འབད་ནི་གི་གོ་སྐབས་ལེན་གནང་ཟེར་མས། དེ་ཡང་བོདྷ་ག་ཡ་ལུ་སྦེ་ཤཱཀྱ་སྨོན་ལམ་སྒྲོལ་མ་བུམ་ཆོག་སྨོན་ལམ་དང་རྙིང་མ་སྨོན་ལམ་ཆེན་པོ་ཐེངས་34པ་དེ་ལས་སྒྲོལམ་ས་ས་ལུ་འབྱོན་ནི་གི་དོན་ལུ་ཤོག་འཛིན་ཚུ་མ་རྫོགསཔ་ལས་མཁོ་མངགས་འབད་གནང་ཟེར་མས། དེ་མ་ཚད་སྤྱི་ཟླ་12པ་ལས་ འབྲུག་མཁའ་འགྲུལ་གྱིས་བདུན་ཕྲག་རེའི་ནང་གཟའ་ཕུརཔ་དང་གཟའ་ཟླཝ་ལུ་ཚར་གཉིས་རེ་འཕུར་འགྲུལ་འབད་འོང་ཟེར་མས། ཤོག་འཛིན་མཁོ་མངགས་ཀྱི་དོན་ལུ་enquiry@drukair.com.bt དང་ཐད་ཀར་ཨང་130000གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཏེ་དེ་བཟུམ་སྦེ་རང་གི་ཁྱིམ་ནང་ལས་སྟབས་བདེ་ཏོག་ཏོ་སྦེ་འབྲུག་ཨེར་ཨེཔ་གི་ཐོག་ལས་ཡང་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གི་དོན་ལུ་ལག་ལེན་དངུལ་དར་ཆོས་རྒྱུགས་འདི་སྤྱི་ཟླ་11པའི་གི་སྤྱི་ཚེས་16གཟའ་ཕུརཔ་ལུ་འགོ་འདྲེན་འཐབ་ནི་ཨིནམ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་གི་སྦེ་ཡོད་པའི་ཁ་གསལ་གྱི་རིན་པ་དང་བསྟུན་རྒྱང་བསྒྲགས་ཀྱི་ས་ཁོངས་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། Kuzuzangpo, welcome to BBS News. I'm Sonam Pem. Our top stories. His Majesty the King and His Majesty the Fourth Druk Gyalpo, along with members of the royal family, graced the consecration of Wangdue Phodrang Dzong. Property tax bill proposes uniform tax rate of 0.1% on taxable value of properties. And the country's first model inclusive ECCD center opens in Thimphu. 10 years after a fire razed it to the ground, the Wangdue Phodrang Dzong once again adorns the fabled hill resembling the trunk of a sleeping elephant. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Their Royal Highnesses Gyalsey Jigme Namgyel and Gyalsey Ugyen Wangchuck, and members of the royal family graced the consecration of the dzong. His Holiness the Je Khenpo presided over the ceremony and the prayers, which began on Wednesday. Tashi Ngasol prayers were performed and Mendel Kusung Thukten Thinley offered to His Majesty the King, His Majesty the Fourth Druk Gyalpo and the Je Khenpo by representatives of the dzong at the Zhabdrung Tongku Lhakhang of the dzong. The Prime Minister, ministers and the Ambassador of India to Bhutan and relevant government officials attended the ceremony along with the people of Wangdue Phodrang district. Wangdue Phodrang Dzong, built in 1638 by Zhabdrung Ngawang Namgyel, is of great historical importance to Bhutan as an administrative center that connected the east and west, besides being an architectural and cultural landmark. A fire on 24 June 2012 destroyed not only the magnificent building but also the many precious statues and relics housed within. However, many other relics were retrieved due to the valiant efforts by the armed forces, Desuups and volunteers. His Majesty the King commanded that the Dzong be rebuilt to its former stature with state-of-the-art technology for disaster resilience and granted 200 million ngultrum to commence work. ད་2014ལས་ད་2022ཀྱི་ནང་འཁོད་ནང་ལུ་ཚུན་ཚོད་ལུ་ད་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་སྦེ་ཏེ་དེ་ལས་ད་དེ་སྔ་འགོ་བཙུགས་འབདཝ་ད་ལུ་ཏེ་ཟླཝ་རེ་རེ་ནང་ཚར་རེ་ཚར་རེ་བྱོན་མ་བཏུབ་བཏུབ་སྦེ་མར་བཀོད་ཁྱབ་གནང་། མར་ལས་ཀྱི་རྡོ་གཅལ་ལུ་བཀའ་རྒྱ་མ་བཏུབ་བཏུབ་སྦེ་གནང་། དེ་ལས་ལྷན་ཁག་གཞན་མི་ཚུ་ནང་ལུ་ཡང་ཏེ་གནམ་མེད་ས་མེད་བཀའ་རྒྱ་གནང་མ་བཏུབ་བཏུབ་སྦེ་ཏེ་ཉིན་མཚན་མེད་པར་ཐུགས་བཞེད་གནང་སྟེ་གིས་སྦེ་ད་2014ལས་ཏེ་2022ཀྱི་ནང་འཁོད་ཚུན་ཚོད་ནང་ལུ་ད་དེ་ལས་ཏེ་རྫོང་གཞི་འདི་མ་བཏུབ་བཏུབ་སྦེ་ཁོ་ར་གིས་ཏེ་ཐུགས་འགན་གནམ་མེད་ས་མེད་བཞེས། དེ་ནང་ལས་བཀའ་སློབ་ཡང་ལས་ཡང་བསྐྱར། དེ་ནང་ལས་ཏེ་འཕྲལ་འཕྲལ་ར་བྱོན། མི་ནང་ལུ་ཞལ་བཀོད་གནང་། བཏུབ་པ་གིས་ཨ་ནི་མ་བཏུབ་པ་གིས་ཨ་ནི་སྦེ་འབད་དགོ་ཟེར་གནང་མི་འདི་ཏེ་ད་ཁོ་ར་སྐུ་ཉག་གཅིག་གི་བཀའ་དྲིན་ཨིན་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཏེ་ངོ་ཐོག་འདི་ཁར་ལུ་ར་མ་བཏུབ་བཏུབ་སྦེ་གྲུབ་ནི་འདི་གིས་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར། ད་ང་བཅས་གྲྭ་ཚང་གི་ཁ་ཐུག་ལས་འབད་ས་ཅིག་རུང་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། Reconstruction work based on the new design began in 2014. The new structure was built upon the footprints of the old using traditional materials and techniques by local artisans. Pioneering integration of modern and traditional design and technology include use of bearings in the foundation of the Utse, galvanized steel latches connecting floors to walls, and more resilient building materials. འདི་སེམས་ཉིད་ལས་བཟློག་ཐབས་འདི་ཏེ་ང་བཅས་ཀྱིས་ད་ཚན་རིག་ལ་བེསི་ཨའི་སོ་ལེ་ཤཱན་ཟེར་སླབ་མས་ལགས། ཨིང་ལིཤ་ནང་འབད་བ་ཅིན། ཏེ་འདི་ད་མར་བྱ་མའི་འོག་ལུ་ང་བཅས་ཀྱིས་ཏེ་ད་ནེམ་ཏེ་ད་ང་བཅས་འབྲུག་གི་འབད་བ་ཅིན་མར་ཤུལ་ལུ་བེ་རིང་ཟེར་སླབ་མས་ལགས། ཏེ་རུང་འདི་ད་མར་ལས་ར་ཏེ་ཨ་ནི་སྦེ་ཨིང་ལིཤ་ནང་འབད་བ་ཅིན་ཨི་ལཱས་ཊོ་མར་དང་བེ་རིང་ཟེར་ཊའིཔ་གཉིས་འདུག། ཏེ་ཨ་ནི་བཙུགས་ཏེ་འབདཝ་ད་ལུ་ཏེ་ད་བྱ་མ་ཁར་ནི་བཙུགས་ཏེ་ཡོདཔ་ད་ང་བཅས་ཀྱིས་ཡར་གྱེན་གཞི་འདི་ཨ་ནི་གུ་ག་ར་ནི་གུ་ཕོགཔ་ཏེ་ནི་ཕར་དང་ཚུར་ཨ་ཙི་གཡུག་སྟེ་བཏུབ་པས། ཨ་ནི་བཟུམ་གྱི་ཏེ་བཟློག་ཐབས་མས་ལགས། ཏེ་གཉིས་པ་ཟེརཝ་ད་མེ་མས། ད་ང་བཅས་དབང་འདུས་རྫོང་འདི་ཧེ་མ་མེ་རྐྱེན་གྱིས་ཏེ་ག་ར་ཏེ་ནི་ནང་ལུ་སྟབས་བདེཝ་མ་བདེཝ་ཐལ་ལ་ལམ་ཨིན་ལགས། ཨ་ནི་འབདཝ་ལུ་ད་ནི་ཚུ་ཏེ་ད་ད་རེས་ནངས་པ་ལུ་ཏེ་ད་ཕ་ཡར་ཧའི་ཌྲེནཊ་ནི་ཆུ་བསིལ་ནི་གི་ཨ་ནི་ལགས། ནི་མ་བཏུབ་བཏུབ་སྦེ་རྫོང་སྐོར་ར་རྐྱབ། ནང་ན་འབད་ས་ཅིག་རུང་ད་རྫོང་གཞི་གཞན་ཁར་ལུ་རྡོ་གཅལ་ནང་རྐྱངམ་ཅིག་ར་ཨིན་ལགས། ཡང་ནཱ་འབད་བ་ཅིན་ང་བཅས་ཀྱིས་ཏེ་ཐོག་རེ་རེ་ནང་ར་ཏེ་རེ་རེ་པོའིནཊ་རེ་རེ་བཀལ་ཚུགས་ཅི་ལགས། ཏེ་དེ་ལས་ད་རླུང་འདི་ད་རྩིགཔ་མཇུག་མ་བསྡུ་ལས་ཨ་ནཱ་ལུ་ང་བཅས་ཀྱིས་ད་ག་ར་བིམ་རྐྱབ་སྟེ་སྦེ་ལགས། བིམ་ནང་ལས་ཏེ་ལྕགས་རྩི་ས་གི་ནང་ལས་ལྕགས་ཡར་བཏོན། ལྕགས་འདི་ཚུ་གིས་ཏེ་ང་བཅས་ར་རུཕ་ཊཱསི་ཟེར་ཨིང་ལིཤ་ནང་འབད་བ་ཅིན་ལགས། འབྲུག་ནང་འབད་བ་ཅིན་ང་བཅས་ར་ཐོག་ཆ་ཏེ་ཤ་རི་ཀཝ་ལོ་ཤ་ཐུའི་ལོ་དིང་རི་ལོ་ཟེར་ཨ་ནི་ཚུ་ག་ར་མར་ལས་ཏེ་ལྕགས་བཏང་། ལྕགས་གུ་ནཊ་བོལཊ་རྐྱབ་སྟེ་ཀླེམ་རྐྱབ། རླུང་གི་ཐོག་ཆ་འཐུ་འབག་འབག་པའི་ཐབས་ཨ་ནི་བཟུམ་སྦེ་བཙུགས་ཏེ་ཡོད་ཞུ་ནི་ལགས། A service tunnel in the central spine of the Dzong enables all service-related pipes and lines to be transported safely with easy maintenance and as a safe exit during emergencies. The Dzong houses both the salvaged relics as well as new commissions, which was funded in large part by the offerings made by the people after the fire. The Government of India granted 1 billion ngultrum for the reconstruction of the Dzong as part of Project Tight Assistance Grant during 11th and 12th five-year plan. His Majesty thanked the people who had worked on the reconstruction project for over 8 years to successfully complete the Dzong and to the Government of India for its support. His Royal Highness Gyalsey Jigme Namgyal planted a cypress tree at the entrance to bring auspiciousness to the new Dzong. Kezang Wangmo for BBS News. Land and building owners across the country will either see an increase or a decrease in their taxes come January next year if the property tax bill is enacted. The government is proposing to amend property taxes in the country, replacing the revised taxation policy of 1992. The finance minister, who described the bill as historic, introduced it in the National Assembly yesterday. People across the country can expect to pay a uniform tax of 0.1% on taxable value of land and buildings. When the new taxes come into effect, they will be based on the new Property Assessment and Valuation Agency or PAVA rates the cabinet approved a few weeks ago. The new PAVA or compensation rates have been calculated taking the average of the total of current market value of the property, the collateral value of the property, and the old PAVA rate of the property. The finance minister said, as the current property taxation is based on the revised taxation policy 1992, there are lots of inconsistencies and inequalities on how much a property owner is taxed. ད་ལྟོ་གི་སྲིད་བྱུས་དང་འཁྲིལ་བ་ཅིན་ལགས། ཐིམ་ཕུག་དང་དགེ་ལེགས་ཕུག་གི་ས་གི་ཁྲལ་འདི་གཅིག་སྦེ་བཀལ་འདུག་ཟེར་ཞུ་ནི་ལགས། ཐིམ་ཕུག་དང་དགེ་ལེགས་ཕུག་གི་བར་ན་ལུ་ས་གི་གོང་ཚད་ས་དང་གནམ་གྱི་ཁྱད་པར་ཡོད་ཟེར་ཞུ་ནི་ལགས། དགྲ་མེད་རྩེ་མོང་སྒར་དང་སྤ་རོ་གི་ཁྲོམ་གྱི་ཁྲལ་འདི་གཅིག་སྦེ་བཀལ་ཏེ་འདུག་ཟེར། སྡེབ་སྲིད་ཕར་ཁ་དང་དེ་ལས་ང་བཅས་ཡར་ལུང་ནག་ནང་གླིང་རྗེ་ལ་ཡ་ཤིང་ཁ་ལའུ་རི་གི་ཁྲལ་འདི་གཅིག་སྦེ་བཀལ་ཏེ་འདུག་ཟེར་ལགས། དེ་བཟུམ་ཅིག་སྦེ་རང་བྱུང་ཇོ་མོ་ཚང་ཁ་བཀྲ་ཤིས་ཆོས་གླིང་སྲིབ་སུ་དང་དེ་ལས་ཧོན་མཚོ་ཁ་ས་གྲབས་ཆུ་དཀར་སྦི་ས་གི་ཁྲལ་འདི་གཅིག་སྦེ་བཀལ་ཏེ་འདུག་ཟེར་ལགས། དོ་མཉམ་ཏོག་ཏོ་མིན་འདུག་ཟེར་ཞུ་ནི་ལགས། ག་ར་གྲོང་གསེབ་ཀྱི་ཁྲལ་ཨེ་ཀར་རེ་རེ་ལུ་ཏི་རུ་12་རེ་བཀལ་ཏེ་མས་ལགས། སྡེབ་སྲིད་ཕར་ཁ་དཀར་སྦི་ས་ཧོན་མཚོ་སྤ་རོ་ཁྲོམ། ཏེ་ཨ་ནི་འབདཝ་ད་འདི་ནང་ལུ་བྱ་ཐབས་འདི་ཏོག་ཏོ་ཅིག་མིན་འདུག་ཟེར་མི་འདི་ཏེ་ཨ་ནི་ང་བཅས་ཀྱིས་དཔེ་དང་དོན་གཅིག་ཁར་སྦྲག་དགོ་མི་འདི་ཏེ་ཧ་གོ་ནི་གི་དོན་ལུ་སྦེ་ཨིན་ཟེར་ཞུ་ནི་ལགས། Taxes will now be levied based on the value of property or on ad valorem basis, unlike the current practice of taxing based on the size of the land. Currently, people pay a minimal amount as property taxes. For instance, Chuji or wetland in rural areas is charged 24 ngultrum per acre and 12 ngultrum for an acre of Kamji or dry land. འཛམ་བུ་གླིང་རྒྱལ་ཁབ་ནང་ལུ་ཉུང་མཐའ་ལས་ཉུང་མཐའ་གི་ཁྲལ་གྱི་ཚད་གཞི་འདི་ང་བཅས་ནང་ལུ་བཀལ་ཡི་ཟེར་ཞུ་ནི་ལགས། རྡོ་ཏེ་ག་དེམ་ཅིག་མང་མང་ག་དེམ་མང་མང་ང་ལུ་ཡོད་པ་ལྷག་ཆད་ཆུང་མི་འདུག། འདི་དང་བསྟུན་བསྟུན་མའི་ཁྲལ་འདི་བཏབ་དགོ་ཟེར་ཞུ་ནི་ལགས། རྡོ་ཏེ་ག་དེམ་ཅིག་ཉུངམ་ཅིག་འདི་དང་བསྟུན་བསྟུན་མའི་ཁྲལ་འདི་ཉུངམ་སྦེ་སྡོད་འོང་ཟེར་ལགས། ཚད་གཞི་ཉུངམ་སྦེ་སྡོད་འོང་། ག་ཅི་སྨོ་ཟེར་བ་ཅིན་རྡོ་ཏེ་གི་གོང་ཚད་དང་འཁྲིལ་འཁྲིལ་བའི་གི་ཏེ་ང་བཅས་ཀྱིས་ཁྲལ་བཏབ་དགོ་ནི་འདི་གིས་ལགས། རྡོ་ཏེ་མངམ་ཡོད་པའི་གི་ནང་ལས་ལག་ལེན་འཐབ་མ་ཚུགས་པར་ས་འདི་ས་སྟོང་སྦེ་ཁྲོམ་ནང་ལུ་ས་སྟོང་སྦེ་ལུས་སོང་པ་ཅིན་འདི་གུ་ལུ་ཁྲལ་བརྒྱ་ཆ་15་ཁྲལ་ཚད་གཞི་ཐེབས་ཕོག་ཟེར་སར་ཅཱརཇ་ལགས། However, there will be a concession of 90% of tax payable on wetlands or Chuji and for highland communities. Similarly, traditional houses used fully for familial residential purposes in rural areas and protected traditional houses in urban areas will see up to 50% remit on the tax payable. The members, including the opposition, expressed their support to the government in amending a politically sensitive bill. They also shared recommendations that should be taken into account. ད་རིས་ཨ་ནི་འདི་ང་བཅས་ནང་ལུ་ཁྲིམས་སྦེ་འགོ་དང་པ་བཙུགསཔ་ད་ལུ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཏེ་འདི་གི་ནང་དེ་ལས་ད་རིས་ཀྱི་ཁྲལ་བཀལ་ཐངས་ཀྱི་དབྱེ་བ་འདི་ས་དང་ཁྱིམ་གྱི་གོང་ཚད་གུ་འབད་ཞིནམ་ལས་འདི་ས་ཆ་གི་རྒྱ་ཚད་གུ་མེན་པར་འབད་ཞིནམ་ལས་པིརིན་སི་པལ་འདི་གཞི་རྩ་འདི་ལེགས་ཤོམ་འདུག་ཟེར་ཞུ་ནི་ལགས། ད་ལྟོ་ཡོད་མི་གུ་ཏེ་ང་བཅས་ཀྱིས་ཁྲལ་བཀལ་ཏེ་གི་སྦེ་ཁྲལ་བསྡུ་བསྡུ་ཙམ་ཅིག་གིས་ཕན་མི་ཐོགས་ཞུ་ནི་ལགས། ཡན་ལག་ཁྲོམ་དང་རྫོང་ཁག་ཁྲོམ་འདི་ཚུ་གོང་འཕེལ་བཏང་སྟེ་གི་སྦེ་ཏེ་མཛད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། རང་བྱུང་ཟེར་མི་འདི་ཏེ་ཁྲོམ་ཡན་ལག་ཁྲོམ་སྦེ་ངོས་འཛིན་འབད་སྦེ་ཏེ་ཁྲལ་འདི་ག་ར་ཡན་ལག་ཁྲོམ་གྱི་ཁྲལ་ཕོག། དེ་འབདཝ་ད་ལུ་ཏེ་ཅ་ཆས་དང་ཐོབ་ལམ་འདི་ག་ནི་ཡང་མེད། དཀའ་ངལ་སྦོམ་སྦེ་ར་ཡོད། ཏེ་ས་གནས་སོ་སོ་ཡང་སོ་སོ་ལས་ཕར་ཡང་ཨ་ནི་སྦེ་འདུག། ཏེ་ཚོགས་ཆུང་གིས་ཨ་ནི་འདི་གནམ་མེད་ས་མེད་ལེགས་ཤོམ་སྦེ་ར་གཟིགས་དགོཔ་ཨིན་ཟེར་ཞུ་ནི། ཨེ་རི་ཡ་བེསི་མེན་པར་ཝེ་ལུ་བེསི་ཟེར་མི་འདི་ཏེ་གནམ་མེད་ས་མེད་སྙན་ཏོང་ཏོ་བྱུང་ཡི། ཏེ་ཨ་ནི་བེསི་འདི་ཏེ་མི་ཚེ་ལུ་ཕར་གྱི་ཁོང་གི་ས་འདི་ད་ཕར་ཚུདཔ་ད་ལུ་ཏེ་ཨ་ནི་པ་ཝར་རེཊ་དང་འདི་ཚུ་ཏེ་ནཱ་ཐིམ་ཕུག་ག་ཨིན་པས་ཏེ་ཐོབ་པའི་གི་རེ་ཆེ་བསྐྱེད་དོ་ཟེར་ཨ་ནི་ཅིག་ཞུ་ནི་མས། གཅིག་ཏེ་སོ་ནམ་པ་འདི་ཚུ་ལུ་ཕན་ཐོགས་པའི་གི་ནང་ལུ་ཏེ་བྱ་གཞི་གི་འདི་གི་ཐད་ཁར་ཡོད་པ་ཅིན་ཏེ་ཁྲལ་འདི་བརྒྱ་ཆ་ཀླད་ཀོར་སྦེ་བཞག་པའི་གི་འོས་འབབ་ཅིག་སྦོམ་སྦེ་ར་མཇལཝ་ལས་བརྟེན་ཏེ་གི་སྦེ་འདི་གི་གསོལ་འདེབས་ཅིག་ཞུ་ཡི་ཟེར་ཞུ་ནི་ལགས། Members also recommended doing away with the land taxes for highland communities and agricultural land. Some also expressed the need to properly assess the development status of various towns across the country before fixing the tax rates. Deliberations will continue next week. For Kipchu, Tsering Zam, BBS News. Like most hospitals in the country, Trongsa District Hospital is also facing a shortage of doctors. It has been more than 4 months now. Of five doctors in the hospital, four have left for long-term training. The issue was also raised with the Health Ministry. Today, the hospital has only one doctor, who is the chief medical officer. He provides health services to all the patients. The biggest challenge is managing how quickly and how efficiently we can see the problems of our patients coming to the hospital, because the one doctor has to be seeing the ward, patients admitted in the ward, and then also the OPD, outpatient department, and also there are sometimes emergency calls where which should be attended immediately, and this has been done 24 hours 7. With an increasing number of patients, people are requesting at least one additional doctor to be deployed in the district. More than 100 patients visit the hospital daily. When there is a shortage of doctors, we the patients have to wait for at least a couple of days, which could be completed in a day. So if there are more doctors, we could get checked immediately and properly. This way, we could leave home early. Although the hospital is big enough, there is a shortage of doctors, which is a problem. So, especially when there are more patients, it is difficult to avail themselves of the services. Many elderly people visit the hospital and they are struggling as they have to wait for a long time. We would be grateful if the hospital could at least have a couple of doctors. Mostly the patients here come with bone injuries. Some are women and children. Some come for surgery. In general, patients with skin diseases, orthopedic and gynecological problems are common here. Ortho, gynae, surgery དང་པི་ཌི་ཡ་ཊིག་སི་མང་མང་ནི་འདུག་ཟེར། The situation is likely to become better soon. The hospital is expected to receive one additional doctor from January next year. This is expected to ease the current workload. Today, there are 132 doctors and 141 specialists in the country, and 107 more doctors are undergoing long-term training. Pasa, BBS News, Trongsa. Early childhood care and development is considered an important program to harness the potential of children from an early age. However, according to the Bhutan ECCD Evaluation Report 2020, the ECCDs in the country has not been able to facilitate the enrollment of children with disabilities. So to address this, the Education Ministry and UNICEF opened a model inclusive ECCD center in Thimphu today, coinciding with the birthday of His Majesty the Fourth Druk Gyalpo and the Children's Day. The Model Inclusive ECCD Center is located at Changangkha Middle Secondary School, which is an inclusive school. The center will ensure that children with disabilities can access early learning interventions and facilitate a smooth transition to formal schooling. ཕམ་ཉམ་ཆུང་དེ་ལས་ད་ཨ་ནི་བཟུམ་སྦེ་ད་ང་བཅས་ར། To date, there have been a lot of facilities for children without disabilities, whether it is in private or government places. However, there are no inclusive educational facilities for our children with disabilities. So, with the launch of today's inclusive ECCD here at Changangkha, both my children and I are very happy and eager about it. ལྟེ་བ་ཟེར་རུང་འདྲ་ཏེ་ཨ་ནི་ཚུ་ཏེ་ད་ང་བཅས་ཤེས་རིག་གི་ཁ་ཐུག་ལས་ག་ཏེ་མིན་ནུག། ཨ་ནི་སི་པེ་ཤལ་གྱི་འབད་མི་ཚུགས་ཟེར་ཁོང་ཚུ་ལུ་ད། We teach and take care of children with disabilities in a similar way we do for other children. We are not supposed to segregate them and plan differently. It is just that we should render more support and guidance towards them. མོ་ནི་ཊར་འབད་འབད་ཨ་ནི་སྦེ་འབད་དོ་ཟེར་ཞུ་གེ་ལགས། According to the Population and Housing Census of Bhutan 2017, there are nearly 400 children aged 3 to 5 years across the country with one or more disabilities. Of this, more than 100 children with disabilities are in Thimphu. Till now, there are many children who has disabilities are left out because there is no center who can actually take up these children with disabilities, and their needs are very different. So this inclusive ECCD is so important because it prepares children to get into the formal school. According to UNICEF, the center will also serve as a resource center for early intervention to replicate similar services nationwide. We need to focus on the most vulnerable children, those who perhaps are living with disabilities, and make sure they come in. So we don't have enough inclusive facilities, and we also need ECCD facilitators to learn how to manage children who have disabilities. And in that way, we can get every single child, no matter their level of ability and their potential, they can get access to the best investment. Two such inclusive ECCDs are currently under construction in Gelephu and Trashigang to cover all three regions of eastern, western and central Bhutan. The centers are being built at a cost of 180,000 US dollars. Kezang Wangmo for BBS News. People's Democratic Party today declared 11 candidates for the upcoming parliamentary election. Of the 11, 10 are new candidates. They will replace the former candidates from their constituencies who contested in the 2018 election. 34-year-old Namgay Dorji will contest from the Kabji Talo constituency in Punakha. He has a master's degree in international relations and diplomacy from the Australian National University. Namgay Dorji has worked with the Foreign Ministry for 12 years. He has also served as the first secretary at the Permanent Mission of Bhutan to the United Nations in New York. And he was serving in the multilateral department before joining PDP. 44-year-old Namgay Wangchuk is contesting from the Limu Tewang constituency in Punakha. He is a former member of parliament. Namgay Wangchuk has completed Masters of Public Policy and Management from Murdoch University, Perth in 2017. Namgay Wangchuk recontested for election in 2018. He has served as the president of the Association of Bhutanese in Perth. Sonam Tashi will represent the party from Lamgo Wangcha constituency in Paro. The 33-year-old has a degree in electrical engineering from the College of Science and Technology. Sonam Tashi contested as a National Council candidate from Paro in the 2018 election. 35-year-old Lhendup Wangdi from Haa is contesting from G Kaso Isu constituency in Haa. He has a bachelor's degree in business administration from the Gedu College of Business Studies. He has also served as an assistant lecturer in the same college. Prior to joining politics, he ran a business in Haa. Kelzang Phuntsho, a father of two, is contesting from Dewathang Gomdar constituency in Samdrup Jongkhar. The 40-year-old has a Masters of Business Administration and has worked in the private sector for 16 years. He is currently serving as the Chief Operations Officer of Link Unify and Information Technology Company. He also worked as a Human Resource Officer, Administration Officer, and Data Center Manager in private ICT companies in Bhutan. Ugyen Lama is PDP's candidate for Dofuchen Tading constituency in Samtse. He has a Bachelor of Science in Civil Engineering from the College of Science and Technology. The 33-year-old worked as a project engineer until 2018, when he resigned and contested in a National Council election. Pemba is contesting from the Bongo Chapcha constituency in Chukha. He has served in the Royal Bhutan Army for 10 years. The 40-year-old has a bachelor's degree from a university in India and also a diploma in office management. A father of two has contested in National Council election in 2018 and later in the National Assembly election. Lhaba Lhaba will represent People's Democratic Party from the Khatey Laya constituency in Gasa. He holds a bachelor's degree in commerce from Gedu College of Business Studies. The 29-year-old has worked in Kuwait through the Labour Ministry's Overseas Employment Program. He has also worked as procurement officer with the Jigme Singye Wangchuck School of Law in Paro. Prior to joining PDP, he was running a restaurant in Thimphu. Pema Wangchuk is contesting as a PDP candidate from the Nanong Shumar constituency in Pema Gatshel. The 43-year-old has a Masters of Legal Studies from the University of Canberra and a postgraduate certificate in management from another university in Australia. He has worked in both the government and private sectors for 20 years. He currently works as the CEO of a private company in Pema Gatshel. 48-year-old Yeshi Nyedup will represent the PDP from Wamrong constituency in Trashigang. He has completed Masters of Geological Engineering from the University of British Columbia, Vancouver in Canada, Masters of Project Management and Masters of Business Administration from Australia. Yeshi Nyedup has worked as an assistant engineer with the Department of Roads and resigned as the chief engineer of Phuentsholing Thromde. The party's former member of parliament, Tshering, will contest from the North Thimphu constituency. He has a Bachelor of Science in Visual Communication from Madras University in Chennai. The 39-year-old has worked in media, construction, real estate and legislation. Tshering has won the North Thimphu constituency by-election in 2016. For Krishna Ghale, Tshering Zam, BBS News. A reminder of our top stories. His Majesty the King and His Majesty the Fourth Druk Gyalpo, along with members of the royal family, graced the consecration of Wangdue Phodrang Dzong. Property Tax Bill proposes uniform tax rate of 0.1% on taxable value of properties. And the country's first model inclusive ECCD center opens in Thimphu. In weather forecast from the NCHM, the next 3 days will be mostly sunny to partly cloudy with gusty winds over northern parts of the country. And that's all from the newsroom. For news and updates, visit our website bbs.bt. Our stories are also available on Facebook, Instagram, Twitter and YouTube. Thank you for joining us. The SPD Emission Testing Center informs that they are conducting portable vehicle emission tests at Paro near Desuups office on 12th of November 2022. For further information, please call 77999911. The Department of Agricultural Marketing and Cooperatives under the Ministry of Agriculture and Forest notifies all the potato growers that potato marketing, especially through the auction, is progressing well and is expected to continue for a while. In this regard, farmers are encouraged to avail the current market opportunity and not hoard the produce. The future market is uncertain as the potato prices are likely to fall soon due to competition from other potato sources. Trema Retreat Center construction project in Honso will be organizing recitation of Ugyen Norlha and Zambhala at Memorial Chorten in Thimphu from 24th till 28th day of the 9th month of the Bhutanese calendar. The event will be presided over by Dungse Karap Rinpoche. Therefore, all devotees are requested to attend the event. Subsequent to the earlier notification regarding African swine fever, the Ministry of Agriculture and Forest informs the general public once again to refrain from importing live pigs, pork and pork products into the country. Despite repeated notifications, it is understood that some individuals still import live pigs and pork products. Recently, a farmer from Pemathang Gewog, Samdrup Choling Dungkhag under Samdrup Jongkhar Dzongkhag was caught illegally importing live pigs from Assam, which later on tested positive for African swine fever. The case is being investigated and the person involved will be penalized in accordance with the Livestock Act of Bhutan 2001. Since the disease has already been detected in wild boars in Manas area of Assam state, sightings of sick or dead wild boars are highly likely in that area and other parts of the country along the southern border. To prevent spread of African swine fever from wild boars, the general public is informed not to process any dead wild boars for consumption and immediately report sightings of sick or dead wild boars to the nearest livestock centers, BAFRA office or forest office. African swine fever is a highly contagious viral disease of pigs with up to 100% death rate in pigs. As of now, there is neither vaccine nor effective treatment for African swine fever. It causes catastrophic socio-economic consequences to the pig farming sector. Furthermore, the pig farmers within the country are urged to heighten farm biosecurity and implement good husbandry practices mentioned below. Prevent domestic pigs from coming in contact with wild pigs. Construct fence around pig farms or pigsties. Install disinfectant foot dip at the entrance of the farm. Prevent visitors from visiting the farm. Use designated footwear at the farm. Do not feed kitchen waste containing pork and pork products to the pigs. Wash and disinfect farm equipment that are brought into the farm. Isolate sick pigs. Quarantine pigs brought into the farm from other places for at least 7 days. Call toll-free numbers 1555 or 1244 to report any sickness or deaths of pig. BFRA, livestock and forest officials shall ensure that the above measures are strictly adhered to by the relevant stakeholders. Any person found not adhering to this notification shall be dealt in accordance with the Livestock Act of Bhutan 2001. The general public is once again requested to extend full cooperation. Exciting offers on BS6 Eicher vehicles, stock, genuine Eicher spare parts, lubricants and Apollo tyres. Visit its stall at STCBL Eicher showroom at Babesa Expressway to avail attractive discounts from 11th till 15th of November 2022 and a chance to win exciting gifts on every purchase. For more details, please log on to www.stcb.bt. The Tshokey Dorji Foundation will be organizing Tsikdin Tseldip Bumta Chenmo along with Tsikdin Ladup Tshokor at Kuensel Phodrang in Thimphu from 16th till 20th of November 2022. The event will be presided over by His Eminence Namkhai Nyingpo Rinpoche. Therefore, the foundation invites all devotees and general public to attend the event. All devotees attending the event is requested to bring your own cups and plates. For further information, please email at tshokidorji@gmail.com or call 02338892 or 17778892 during office hours. Plan your next spiritual journey this winter to Bodh Gaya with Druk Air. Book your flight before seats get sold out to be present in offering prayers at the Great Sakya Moenlam, Dolma Bumchok Moenlam, the Nyingma Moenlam Chenmo, and recitation of 21 Tara supplication prayers at Mahabodhi Temple at Bodh Gaya. Druk Air flights will operate twice a week, every Wednesday and Sunday from December. For any queries and booking, email at inquiry@drukair.com.bt or call toll-free number 1300. You can also book flights using Druk Air's mobile app from the comfort of your home and pay online. ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྫོང་གཞིས་མང་རབས་ཅིག་ཡོད་མི་གི་གྲས་ལས་དབང་འདུས་ཕོ་བྲང་གི་རྫོང་འདི་དུས་རབས་17པའི་གི་ནང་ལུ་ཞབས་དྲུང་རིན་པོ་ཆེ་གིས་བཞེངས་གནང་ཡོད་པའི་གི་རྫོང་གཞིས་ཅིག་ཨིན། རྫོང་གཞིས་འདི་སྤྱིར་གྱི་རྒྱལ་བ་གོངམ་ཚུ་དང་བྱིན་རླབས་